སྐུ་གཟུགས་བཟང་པོ། ད་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་མི་ངོམ་དང་གཅིག་ཁར་ལུ་ཏེ་དངོས་མཐོང་དྲི་ལན་གྱི་ལས་རིམ་ཕུལཝ་དང་གཅིག་ཁར་ལུ་ལས་རིམ་གཟིགས་གནང་མི་ཚུ་ལུ་དང་པ་ར་ཏེ་རྒྱང་བསྒྲགས་ཆོས་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ང་བཅས་ཀྱི་ནཱ་ལས་མར་ཏེ་དང་འདོད་ཅན་གྱི་མི་ངོམ་འདི་ཚུ་དང་གཅིག་ཁར་ལུ་གོ་རིམ་བཞིན་དུ་སྦེ་ར་ཏེ་ང་བཅས་ཀྱིས་དྲི་ལན་གྱི་ལས་རིམ་དངོས་མཐོང་སྦེ་ར་ཕུལ་དོ་ཞུ་ནི། ད་འདི་ནང་ལུ་ད་ད་རིས་སྐབས་ཅིག་ད་ང་བཅས་ར་ད་གོ་སྐབས་ལེན་མི་ཤེས་མི་ལེ་ཤ་ར་འོང་མས་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཏེ་གོ་སྐབས་འདི་ཚུ་ཕུལ་ནི་གི་ཏེ་གཙོ་བོ་ར་ད་ང་བཅས་ར་ང་བཅས་དང་གཅིག་ཁར་ཐོ་བཀོད་ཧེ་མ་ག་གིས་མཛད་ཅི་ག་དེ་གི་གོ་རིམ་དང་འཁྲིལ་ཏེ་སྦེ་ར་ཏེ་ང་བཅས་ནཱ་ལས་མར་ད་འདི་ནང་ལུ་འགྱུར་བཅོས་ག་ནི་ཡང་མེད་པར་སྦེ་ཏེ་གོ་སྐབས་འདི་ཚུ་ཡང་དེ་སྦེ་ར་ཕུལ་དོ་ཞུ་ནི། ད་འདི་དེ་སྦེ་ཕུལ་དགོ་མི་གི་ཏེ་གནད་དོན་འདི་ད་ང་དང་ངེའི་ཆ་རོགས་ཚུ་གི་ཁ་ཐུག་ལས་ལོག་ཅི་ར་ཞུ་དོ་ལགས། གཙོ་བོ་ར་ད་ང་བཅས་ར་ད་རྫོང་ཁག་གཅིག་གི་ཏེ་རང་གི་ཏེ་གདམ་ངོ་ཟེར་རུང་འདྲ་འདེམས་ངོ་ཟེར་རུང་འདྲ་ཏེ་དང་འདོད་ཅན་གྱི་མི་ངོམ་འདི་ཚུ་ཏེ་ལེགས་ཤོམ་སྦེ་ཏེ་ངོ་ཤེས་ཚུགས་ནི་གི་དང་ཧ་གོ་ཚུགས་ནི། དེ་ལས་ང་བཅས་ར་འདེམས་ངོ་ཚུ་གི་ལྕོགས་གྲུབ་བལྟ་ཚུགས་ནི་དང་ཏེ་འདེམས་ངོ་ཁོང་ར་གི་ཁ་ཐུག་ལས་འབད་དེ་ར་འབད་རུང་ད་འདི་ནང་ལུ་རང་གི་ཏེ་དང་འདོད་བཀོད་དེ་གིས་སྦེ་གདོང་ཁར་ཐོན་འོངམ་ད་ལུ་ཏེ་མི་འདི་ཚུ་དང་ཕྱད་ནི་གི་དོན་ལས་དུས་ཚོད་ལེ་ཤ་དགོ་པས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་རྒྱང་བསྒྲགས་ཀྱི་ཐོག་ལས་ཏེ་ནཱ་ལས་ཕར་ཏེ་ཁོ་ར་གི་ཉམས་མྱོང་འབད་རུང་འདྲ་ཁོ་ར་གི་ཤེས་ཚད་འབད་རུང་འདྲ་ཏེ་ཁོ་ར་གི་ཏེ་ང་བཅས་ར་ཏེ་ནཱ་ལས་ཕར་ག་དེ་སྦེ་ཕྱག་ཞུ་ནི་ཨིན་ན་དེ་ཚུ་ཏེ་ཁོ་ར་གི་བསམ་འཆར་དེ་ཚུ་བཀོད་ནི་གི་གོ་སྐབས་དེ་སྦེ་ཕུལ་དོ་ཟེར་ཞུ་ནི། ད་ད་རིས་བཟུམ་ཅིག་འབད་བ་ཅིན་ད་ང་བཅས་དང་གཅིག་ཁར་ལུ་ཏེ་གོ་སྐབས་ལེན་ནི་གི་དོན་ལས་ད་ང་བཅས་རྒྱང་བསྒྲགས་ཁང་ནང་ལུ་ཏེ་བཀྲ་ཤིས་གཡང་རྩེ་རྫོང་ཁག་ཏེ་ཁམས་དྭངས་རྒེད་འོག་ལས་ཏེ་རྡོ་རྗེ་ནཱ་བྱོན་ཏེ་སྦེ་ཡོད་ཞུ་ནི། ཏེ་ད་རིས་རྡོ་རྗེ་ཁྱོད་རའི་ཁ་ཐུག་ལས་ཏེ་ནཱ་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ཞུ་གེ། ད་ང་རའི་ཁ་ཐུག་ལས་ངོ་སྤྲོད་ཞུ་ནི་ཟེར་རུང་དེ་ཅིག་ད་གཞན་མི་ད་ངོ་སྤྲོད་ཐེབས་ཞུ་ནི་རེ་ཡོད་པ་ཅིན་ཏེ་ནཱ་གི་ཁ་ཐུག་ལུ་ཏེ་ང་གིས་གོ་སྐབས་འདི་ཕུལ་གེ་ཟེར་ཞུ་ནི་ཨིན་ལགས། ལགས། རྫོང་ཁག་20གི་མི་སེར་དང་བཀྲ་ཤིས་གཡང་རྩེ་གི་དེ་ལས་ད་རྒེད་འོག་བརྒྱད་ཀྱི་ཏེ་སྤྱི་འོག་42གི་མི་སེར་ཏེ་རྒྱང་མཐོང་གཟིགས་གནང་མི་ལུ་ཏེ་ག་ར་ལུ་ཏེ་སྐུ་གཟུགས་བཟང་པོ་དང་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ཏེ་དང་པ་ར་ད་འབྲུག་རྒྱང་བསྒྲགས་ལས་འཛིན་ལུ་དེ་བཟུམ་སྦེ་ཏེ་མི་སེར་དམངས་ལུ་ཕན་པའི་གི་ཏེ་ད་ལས་རིམ་ཅིག་དེ་སྦེ་འགོ་འདྲེན་འཐབ་སྟེ་གིས་སྦེ་གནམ་མེད་ས་མེད་ཏེ་ལེགས་ཤོམ་ཨིན་པས། ཏེ་ད་ག་ར་གིས་ཏེ་གཟིགས་ཡང་གཟིགས་དོ་འོང་། ཏེ་གཟིགས་ཡང་གཟིགས་དགོ་ཟེར་ཞུ་དོ་ལགས། ཏེ་རྒྱང་བསྒྲགས་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ད་ང་ར་གི་ངོ་སྤྲོད་ཅིག་ཞུ་བ་ཅིན་ཏེ་ང་ར་གི་མིང་འབད་བ་ཅིན་རྡོ་རྗེ། ཏེ་ད་ང་ར་གི་ཨ་པ་གི་མིང་འབད་བ་ཅིན་སངས་ཀོ་ཏ། ཡོངས་གྲགས་ལུ་ཨ་པ་ལགས་ཟེར་ཏེ་དར་ཁྱབ་འགྱོ་སྟེ་གིས་སྦེ་ཡོད། ལགས། ཏེ་ད་ང་ར་གི་ཏེ་གཡུས་འབད་བ་ཅིན་གསེར་སྤང་ལས་ཏེ་རྒེད་འོག་ཁམས་དྭངས་ལས་ཏེ་ད་ཏེ་རྫོང་ཁག་འབད་བ་ཅིན་ཏེ་མཁན་པ་མཁན་གཞོན་འདི་བཀྲ་ཤིས་གཡང་རྩེ་ལས་སྦེ་དེ་སྦེ་ནཱ་ལུ་ད་རིས་ཏེ་མི་སེར་གྱི་གདོང་ཁ་ལུ་ཏེ་ང་ར་གི་ངོ་སྤྲོད་ཕུལ་བར་དེ་སྦེ་བཅར་ཏེ་ཡོད་ཟེར་ཞུ་དོ་ལགས། ད་ཏེ་ད་ང་ར་གི་ད་ཉམས་མྱོང་འབད་རུང་དེ་ལས་ད་ཏེ་ཤེས་ཚད་ཀྱི་སྐོར་ལས་ཞུ་དགོཔ་ཅིག་འབད་བ་ཅིན་ཏེ་ང་ར་གི་ཏེ་དཔེ་ཆ་འདི་ཁྱིམ་ཚང་རྒྱ་གར་གྱི་རྒྱལ་ཁབ་ཏེ་མར་བེང་ལོར་ལུ་སྦེ་ཏེ་ང་གིས་ད་དཔེ་ཆ་འདི་ད་ང་བཅས་ཀྱི་གསར་འགྱུར་དང་ཏེ་སེམས་ཁམས་ཀྱི་ནང་ལུ་སྦེ་མཐར་འཁྱོལ་ཡི་ཟེར་ཞུ་དོ་ལགས། ལགས། ཏེ་ད་ང་ར་གི་ཉམས་མྱོང་འདི་ཡོད་ག་སླབ་པ་ཅིན་ཏེ་ཡོདཔ་བཟུམ་ཅིག་དང་ཉམས་མྱོང་མེད་ག་སླབ་པ་ཅིན་མེདཔ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་ལགས། ད་ཉམས་མྱོང་གི་ཐད་ཁར་ལུ་ག་དེ་སྦེ་སྨོ་སླབ་པ་ཅིན་ཏེ་ད་ང་ར་སློབ་རིམ་12པ་སྦེ་སྡོད་པའི་གི་ནམ་འདི་ལུ་ར་ཏེ་ང་ར་གི་ཏེ་ཁག་འབག་གི་ལཱ་ནང་ལས་ཕར་ཏེ་འབྲེལ་གཏོགས་འབད་དེ་གིས་སྦེ་ལོ་གཅིག་དེ་ཅིག་ཏེ་གནམ་ལོ་2013ལུ་ཏེ་ང་གིས་ཕྱག་ཞུ་ཡི་ཟེར་ཞུ་དོ་ལགས། ལགས། དེ་ལས་ཏེ་ད་ང་ར་གི་འདི་གི་ཏེ་དཔེ་ཆ་ལྟ་སྡོད་པའི་གི་ནམ་འདི་ལུ་ཡང་ཏེ་ང་ར་གིས་ཞིབ་འཚོལ་གྱི་ལཱ་རགས་རོགས་ཅིག་འབད། དེ་ནང་ལུ་ཏེ་ད་དཔེ་ཆ་ལྟ་ཚར་བའི་གི་ཤུལ་ལས་ཏེ་ང་གིས་ཟླཝ་གཅིག་དེ་ཅིག་ཏེ་རྒྱལ་ཡོངས་དངུལ་ཁང་ནང་ལུ་ཞིབ་འཚོལ་པ་སྦེ་ཏེ་རྩི་རང་ལུ་སྦེ་ཕྱག་ཞུ་ཡི་ཟེར་ཞུ་དོ་ལགས། ལགས། ལགས་བཀའ་དྲིན་ཆེ། ད་ཁྱོད་རའི་ཁ་ཐུག་ལས་ངོ་སྤྲོད་འདི་ཚུ་ཏེ་མ་བཏུབ་སྦེ་ར་གསུངས་གནང་སྟེ་ད་ལྟོ་ཁྱོད་ར་གི་ངོ་སྤྲོད་དང་འཁྲིལ་འབདཝ་ད་ད་ཁྱོད་ར་མཐོ་རིམ་ཤེས་ཚད་མཐར་འཁྱོལ་ཞིནམ་ལས་ཏེ་གཡོག་གི་གོ་སྐབས་གཞན་མི་ནང་ལུ་ཏེ་ག་ཏེ་མ་འཚོལ་བར་སྦེ་ཏེ་ཕྲང་ཕྲང་ས་ང་བཅས་ར་ཏེ་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་དང་འདོད་ཅན་གྱི་མི་ངོམ་སྦེ་ཐོནམ་བཟུམ་ཅིག་སྦེ་ཏེ་ང་ར་གི་ཚོར་སྣང་འདི་དེ་སྦེ་བྱུང་ཡི་ལགས། ཨ་ནི་འབདཝ་ད་ལུ་ང་བཅས་ར་ཨ་ནི་བཟུམ་སྦེ་ན་གཞོན་འདི་ཚུ་གི་ཁ་ཐུག་ལས་ཕྲང་ཕྲང་ས་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་གྲངས་སུ་དེ་སྦེ་བཅའ་མར་གཏོགསཔ་ད་ལུ་ཏེ་མང་ཤོས་ཅིག་གིས་ར་ད་ལཱ་གཡོག་གི་གོ་སྐབས་ཀྱི་དོན་ལས་སྦེ་གོ་སྐབས་ལེནམ་མེན་ན་ཟེར་གྱི་ཨ་ནི་བཟུམ་གྱི་བསམ་འཆར་བཀོད་མི་རེ་ལེ་ཤ་རེ་ཐོན་ནི་འདུག་ལགས། ཨ་ནི་འབདཝ་ད་ཁྱོད་ར་གིས་ཅིག་ག་དེ་སྦེ་ཐུགས་བཞེད་གནང་དོ་ཟེར་ལགས། དེ་གོ་སྐབས་བཟུམ་ཅིག་སྦེ་ད་ཐོབ་པ་ཅིན་འདི་ནང་འབད། འདི་མེན་པ་ཅིན་ད་གཞན་མི་ད་ད་ལས་ཕར་འདི་ད་ང་བཅས་འདི་ད་གཞོནམ་མས། ད་ག་ཅི་འབད་རུང་འབད་ནི་གི་གོ་སྐབས་འདུག་ཟེར་དེ་སྦེ་ཐུགས་བཞེད་གནངམ་མེན་ན་ལགས། ལགས་ལགས། ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་གཙོ་བོ་ར་ད་ང་ར་གི་ད་རྒེད་འོག་ནང་ལས་སྦེ་བཀྲ་ཤིས་གཡང་རྩེ་གི་རྫོང་ཁག་ཅིག་ཏེ་རྒེད་འོག་ཁམས་ནང་ལས་སྦེ་ང་ཐོན་དགོ་མི་གི་ཏེ་དམིགས་ཡུལ་ཅིག་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ད་ང་ར་གི་ད་རྒེད་འོག་ནང་ལས་གདམ་ངོ་སྦེ་མ་ཐོན་པའི་གི་སྔོན་མ་ལུ་ཏེ་ང་ར་གིས་ཏེ་ཞིབ་འཚོལ་ཆུང་ཀུ་ཅིག་འབད་ཡི་ཟེར་ཞུ་དོ་ལགས། ལགས། ད་ང་ར་གི་ཞིབ་འཚོལ་གྱིས་ཏེ་ག་ཅི་སླབ་སྨོ་སླབ་པ་ཅིན་ཏེ་ད་ལྟོ་ཚུན་ཚོད་ཏེ་ད་བཙག་འཐུ་ཏེ་ད་ང་བཅས་ར་གི་ཏེ་ད་དམངས་གཙོ་གི་རིང་ལུགས་ལམ་ལུགས་འགོ་བཙུགས་ཏེ་གི་སྦེ་ལོ་ངོ་10་དེ་ཅིག་འགྱོ་བའི་གི་ ཏེ་ཤུལ་ལས་ཏེ་ང་བཅས་ཀྱི་ཁམས་དྭངས་རྒེད་འོག་བཟུམ་ཅིག་འབད་བ་ཅིན་ད་ལྟོ་ཚུན་ཚོད་ཏེ་ད་རྒྱལ་ཡོངས་ཚོགས་སྡེ་གི་ནང་ལུ་སྦེ་ཏེ་ད་བཅའ་མར་གཏོགས་མི་ཅིག་གནམ་མེད་ས་མེད་ཅིག་མ་ཐོན་པས་ཟེར་ཞུ་ནི་ལགས། ལགས། ཏེ་ད་ང་རའི་གི་ཞིབ་འཚོལ་གྱི་ཏེ་ད་དང་པར་དུ་སླབ་ད་ལུ་ཏེ་ད་ང་བཅས་ཁམས་དྭངས་རྒེད་འོག་འདི་ནང་ལས་ཏེ་ད་བཅའ་མར་གཏོགས་མི་ད་དེ་ལས་སྐུ་ཡོན་སྦོམ་བཞེས་མི་དེ་ལས་ཏེ་ད་འདི་ནང་ལུ་ཏེ་ད་གནམ་མེད་ས་མེད་ཉམས་མྱོང་ཡོད་མི་ཏེ་མེད་ག་སླབ་པ་ཅིན་དེ་སྦེ་ཏེ་ཡོད་ཟེར་ཞུ་ནི་ལགས། ཏེ་མེདཔ་མེན་པས། ཏེ་ད་ག་ཅི་སྦེ་འདི་ནང་ལུ་བཅའ་མར་མ་གཏོགསཔ་ཨིན་ན་ཟེར་ཏེ་ང་ར་གི་དོགས་པ་གནམ་མེད་ས་མེད་ཆགས་ཏེ་གི་སྦེ་ཏེ་ང་ར་གིས་དྲི་བ་ཅིག་བཀོད་ཡི་ཟེར་ཞུ་ནི་ལགས། ལགས་ལགས། ཏེ་ད་བཀྲ་ཤིས་གཡང་རྩེ་གི་ཏེ་རྫོང་ཁག་གཅིག་ནང་ལུ་ཏེ་ད་རྒེད་འོག་བརྒྱད་ཡོད་ལགས། ཏེ་ག་ར་གིས་མཁྱེན་ས་ཨིན། རྒེད་འོག་བརྒྱད་ནང་ལས་ཏེ་ང་བཅས་ཀྱི་ཁམས་དྭངས་རྒེད་འོག་འདི་ཏེ་རྒེད་འོག་གི་ནང་ལས་རྒེད་འོག་ལྟེ་བ་ཅིག་ཨིན་ཟེར་ཞུ་དོ་ལགས། རྒེད་འོག་ལྟེ་བ་འདི་ནང་ལས་ཏེ་ང་ར་གིས་ཏེ་ད་མནོ་བསམ་དེ་སྦེ་བཏང་སྦེ་འབདཝ་ད་ལུ་ད་བཅའ་མར་ཅིག་ད་རྒྱལ་ཡོངས་ཚོགས་སྡེ་གི་ནང་འབད་རུང་ད་རྒྱལ་ཡོངས་ཚོགས་འདུ་གི་ནང་འབད་རུང་ད་བཅའ་མར་ཅིག་གཏོགས་མི་གནམ་མེད་ས་མེད་ཅིག་མ་ཐོནམ་ད་ལུ་ཏེ་ང་ར་ལུ་ཏེ་ད་རྒྱལ་ཁབ་ལུ་ཏེ་ད་ཡ་ད་གནམ་མེད་ས་མེད་ཏེ་ང་གིས་ཏེ་ད་ཚ་གྱང་འབག་སྟེ་གི་སྦེ་ད་ང་ལུ་སེམས་ཕམ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཨ་ནི་བཟུམ་ཅིག་ཏེ་ང་གིས་མནོ་བསམ་བཏང་ཞིནམ་ལས་ཏེ་ང་བཅས་ཁམས་དྭངས་རྒེད་འོག་ནང་ལས་ཏེ་ད་ང་ལུ་དཔའ་ཉམས་བསྐྱེད་མི་ཡང་ཏེ་ང་རའི་གི་ཆ་རོགས་ད་ལྟོ་ཚང་དེ་ལས་ཏེ་ཕམ་རྒས་ཤོས་འདི་ཚུ་གིས་ད་འདི་ནང་ད་དུས་ཅི་གནམ་ལོ་2018ལུ་ཁྱེད་ཀྱིས་རྒྱལ་ཡོངས་ཚོགས་སྡེ་གི་འདི་ནང་ལུ་བཅའ་མར་གཏོགསཔ་འདྲཝ་ཅིག་འབད་བ་ཅིན་ཏེ་ད་རྒས་ནི་དང་ཏེ་ད་འདི་ཕམ་ནི་གི་ཏེ་ད་ལོ་རྒྱུས་མེན། ཏེ་བཅའ་མར་གཏོགས་ནི་འདི་ཁག་ཆེ། ཏེ་ད་ད་ལྟོ་གི་ཚུན་ཚོད་ལུ་ཏེ་ད་ང་བཅས་ཀྱི་ཁམས་དྭངས་རྒེད་འོག་འདི་ནང་ལུ་བཅའ་མར་གཏོགས་མི་ཡང་མ་ཐོན་པས། ད་ལས་ཕར་ཏེ་བུ་ཚུ་རང་ཟེར་མི་འདི་ཏེ་དང་པར་དུ་ཕམ་ཉམ་ཆུང་གི་བུ་ཚུ་ཨིན། ཏེ་ད་གཡུས་ཁ་ལས་ར་ཆུང་ཀུ་ཅིག་སྦེ་དེ་སྦེ་སྒང་ལས་ར་ཏེ་ད་ཕོ་ཡང་གཡུས་ཁ་ལུ་བྱ་བྱ་འབད་ནི་འདི་གིས་ཏེ་ད་ང་གིས་ཁམས་དྭངས་རྒེད་འོག་ལས་ད་ལྟོ་ཚུན་ཚོད་བཅའ་མར་གཏོགས་མི་ཡང་མ་ཐོན་པས། ཏེ་ནཱ་ལས་ཕར་ང་གིས་སྦེ་ཏེ་ལམ་སྟོན་བཟང་པོ་ཅིག་ཏེ་ད་མ་འོངས་འགོ་ཁྲིདཔ་དེ་ལས་མ་འོངས་པ་གི་ཏེ་ད་ང་བཅས་ཀྱི་བཅའ་མར་གཏོགས་མི་འདི་ཚུ་ལུ་ལམ་སྟོན་བཟང་པོ་ཅིག་ཏེ་སྟོན་མི་ཚུགས་ག། ཏེ་སྤྱིར་བཏང་ཏེ་ང་བཅས་མི་སེར་ལུ་ཏེ་ད་ཕྱག་ཕྱིད་ཞུ་ནི་གི་དོན་ལས་མནོ་བསམ་འདི་བཏང་སྟེ་གི་སྦེ་ཏེ་ང་གིས་ད་རེས་གནམ་ལོ་2018ཀྱི་ནང་ལུ་བཙག་འཐུ་གི་ནང་ལུ་རྒྱལ་ཡོངས་ཚོགས་སྡེ་གི་ནང་ལུ་གདམ་ངོ་སྦེ་ཁམས་དྭངས་ལས་ཐོན་དགོ་མི་གི་དམིགས་ཡུལ་འདི་གཙོ་བོ་ར་ཨ་ནི་ཨིན་ཟེར་ཞུ་དོ་ལགས། ལགས་ལགས་བཀའ་དྲིན་ཆེ། ལགས་ད་ཅི་འདི་དང་རིགས་བསྒྲེས་ཏེ་ར་ཅིག་ཞུ་ད་གེ་ལགས། ད་ད་ལྟོ་ནཱ་གི་ཁ་ཐུག་ལས་གསུངས་ཏེ་ད་ཁམས་དྭངས་རྒེད་འོག་འདི་ཏེ་གཡང་རྩེ་རྫོང་ཁག་གི་ཏེ་རྒེད་འོག་ལྟེ་བ་ཅིག་རྫོང་ཁག་གི་ཨ་ནི་ཨིན་ཏེ་འབད་ཟེར་ཅི་རུང་ཏེ་ད་ཚུན་ཚོད་ཀྱི་རིང་ལུ་ཏེ་འདི་ནང་ལུ་ཏེ་བཅའ་མར་གཏོགས་མི་མ་ཐོནམ་ལས་བརྟེན་ཏེ་གི་སྦེ་དཔྱེ་བཏོན་ནི་བཟུམ་ཅིག་སྦེ་ནཱ་གིས་དེ་སྦེ་ཐོནམ་མས། ཨིན་རུང་ད་ད་རེས་ང་བཅས་གཡང་རྩེ་རྫོང་ཁག་ནང་ལས་ད་རྫོང་ཁག་ག་ཏེ་ལས་འབད་རུང་ཡང་ལགས་ད་གཡང་རྩེ་རྐྱངམ་ཅིག་མེན་པས། འདི་ནང་ལུ་དོ་འགྲན་འབད་མི་ལེ་ཤ་སྦེ་ཐོནམ་མས་ལགས། ཨ་ནི་འབདཝ་ད་ད་དོ་འགྲན་པ་འདི་ཚུ་ག་ར་ཉམས་མྱོང་ཡོད་མི་ལོ་ན་ཚོད་འབད་རུང་ཧ་ལམ་ཏེ་ད་རྒན་ཤོས་དེ་ལས་ཤེས་ཡོན་ར་འབད་རུང་སྦོམ་འཇམ་མི་གཞུང་གཡོག་ནང་ལུ་བཅའ་མར་གཏོགས་མི་ཨ་ནི་བཟུམ་ལེ་ཤ་འདུག་ལགས། ཨ་ནི་འབདཝ་ད་ལུ་ད་ཁྱོད་རའི་ཁ་ཐུག་ལས་ད་འདི་ནང་ལུ་དཔྱེ་བཏོན་ནི་སྦེ་ཏེ་བཅའ་མར་གཏོགས་ཏེ་འབདཝ་ད་ལུ་ད་ལཱ་དང་གཡོག་གི་ད་ཉམས་མྱོང་གནམ་མེད་ས་མེད་ཅིག་མེད། དེ་ཚུ་ལས་ར་ད་ང་བཅས་ར་མཐོ་རིམ་ཤེས་ཚད་མཐར་འཁྱོལ་ཅིག་བཅའ་མར་གཏོགས་འབདཝ་ད་ལུ་ད་ཁྱོད་ར་གི་བློ་སྟོབས་ཅིག་དང་དེ་ལས་སྤོབས་ཅིག་ག་དེ་སྦེ་ཐོབ་པས་ག་ཟེར་འདི་ཚུ་ད་དོ་འགྲན་འབད་ནི་གི་ད་འདི་ཅིག་ཁྱོད་ར་གིས་ཐུགས་བཞེད་ཅིག་ག་དེ་སྦེ་གནང་དོ་ཟེར་ལགས། ལགས། ད་ཏེ་ད་ང་ར་གི་ཉམས་མྱོང་མེད་དེ་ཅིག་འབད་རུང་ཏེ་ད་དང་པར་དུ་ཏེ་ད་ག་ལུ་རག་ལས་སྨོ་སླབ་པ་ཅིན་ཏེ་ད་ང་བཅས་ལུ་ཏེ་ད་རྒྱབ་སྐྱོར་འབད་མི་ལུ་རག་ལས་པས་ཟེར་ཞུ་ནི་ལགས། ལགས། ད་ཉམས་མྱོང་འདི་ད་དཔེ་བཟུམ་ཅིག་འབད་བ་ཅིན་ད་རི་རབ་བཟུམ་ཅིག་ཡོད་རུང་འབད་རུང་ཏེ་ད་ཡོན་ཏན་འབད་རུང་སྐུ་ཡོན་འབད་རུང་ཏེ་གནམ་མེད་ས་མེད་སྦོམ་བཞེས་ཏེ་ཡོད་དེ་ཅིག་འབད་རུང་ཡང་ཏེ་ད་གཙོ་བོ་ར་ཏེ་ང་བཅས་རྒྱབ་སྐྱོར་འབད་མི་ལུ་རག་ལས་པས་ཟེར་ཞུ་ནི་སྦེ་ལགས། ད་འདི་ག་དེ་སྦེ་སྨོ་ཟེར་བ་ཅིན་ད་དཔེར་ན་ང་བཟུམ་ཅིག་ལུ་ཉམས་མྱོང་མིན་འདུག་ལགས། ཏེ་འདི་ད་ང་བཅས་ཀྱི་ད་རྒྱལ་ཡོངས་ཚོགས་སྡེ་གི་ཏེ་འགན་ཁུར་དང་དེ་ལས་ཏེ་འགན་འཁྲི་འདི་ད་ང་བཅས་ཁྲིམས་བཟོ་དང་ཏེ་བསྐྱར་ཞིབ་ཀྱི་འགན་ཁུར་ཨིན་པས། ཏེ་ད་ཉམས་མྱོང་འདི་ལོ་30ཡོད་རུང་ཡོད་40ཡོད་རུང་ཡོད་ཏེ་ད་ང་རའི་གི་ཏེ་འདི་རང་རྐྱང་གི་བསམ་འཆར་ཨིན། ཏེ་ད་ཉམས་མྱོང་གི་ཐོག་ཁ་ལས་ཏེ་ད་ཁྲིམས་ཀྱི་ནང་ལུ་འབྲེལ་གཏོགས་འབད་མི་ཅིག་གནམ་མེད་ས་མེད་ཅིག་མ་མཐོང་ཟེར་ཞུ་ནི་ལགས། ཏེ་ཁྲིམས་ཀྱི་ནང་ལུ་སྦེ་ཏེ་ཉམས་མྱོང་ཅོག་འདི་གིས་འོང་པ་ཅིན་ང་བཅས་ཞུ་ནི་མིན་འདུག། ཏེ་ད་ཁྲིམས་ཀྱི་སྦེ་ཉམས་མྱོང་མེད། ཏེ་ད་ཞུ་ཡིག་ནང་ལུ་སྡོད་མི་གི་ཏེ་ཉམས་མྱོང་ཏེ་ཡོད་དེ་ཅིག་འབད་རུང་ཏེ་ད་འདི་ནང་ལུ་ཏེ་ཁྱད་པར་ཅིག་ཆགས་ནི་བཟུམ་ཅིག་སྦེ་དེ་སྦེ་མཇལཝ་མས་ཟེར་ཞུ་ནི་ལགས། དཔེ་འབད་བ་ཅིན་ད་ང་ར་བཟུམ་ཅིག་འབད་བ་ཅིན་ད་ང་ད་ལྟོ་འབད་བ་ཅིན་ང་ར་ཏེ་ད་གསརཔ་སྦེ་བཅའ་མར་གཏོགས་དོ་ལགས། ལགས། ཏེ་ང་གིས་ད་འདི་ནང་ལུ་ད་རྒྱལ་ཁ་ཐོབ་ག་ཏེ་ད་འདི་ནང་ལུ་ད་རྒྱལ་ཁ་མི་ཐོབ་ག་ཏེ་ང་ཞུ་ནི་མེད། ཨིན་དེ་ཅིག་འབད་རུང་ཏེ་གཙོ་བོ་ར་ག་ཅི་ཁག་ཆེ་སྨོ་སླབ་པ་ཅིན་ང་བཅས་ཀྱིས་ཏེ་ད་ཉམས་མྱོང་ཐོབ་ནི་གི་དོན་ལས་བཅའ་མར་གཏོགས་ནི་འདི་ཏེ་གནམ་མེད་ས་མེད་ཁག་ཆེཝ་མས། ལགས། ད་ད་རེས་ནངས་པ་ཏེ་བཙག་འཐུ་གི་ཐད་ཁར་ལུ་ལྷོདཔ་ད་ལུ་ང་བཅས་མི་སེར་འདི་ཚུ་གིས་ག་ར་ཏེ་ད་ལེགས་ཤོམ་སྦེ་ར་ཏེ་ད་མཁྱེན་པ་མཁྱེན་བཞིན་དུ་ཨིན་ཟེར་ཞུ་ནི་ལགས། ད་ཉམས་མྱོང་ག་དེ་ཅིག་ཡོད་རུང་ཡང་ཏེ་ད་ཕྱག་ཞུ་ནི་གི་ཐད་ཁར་ལུ་ལྷོདཔ་ད་ལུ་ད་ལ་ལུ་ཅིག་གིས་ཉམས་མྱོང་གུ་བཀལ་ཏེ་གི་སྦེ་ད་དེ་སྦེ་ཨིན་ཟེརཝ་ཅིག་སྦེ་ད་ལཱ་ཅིག་ཏེ་འབད་རུང་ཏེ་ད་ང་བཅས་ཉམས་མྱོང་མེད་མི་བཟུམ་ཅིག་འབད་རུང་ཡང་ཏེ་ད་ཉམས་མྱོང་ཐོབ་ནི་གི་དོན་ལུ་ལཱ་རྩ་འགེངས་ཏེ་འབད་ནི་མས་པ་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཉམས་མྱོང་གུ་ལྷོདཔ་ད་ལུ་ཏེ་ད་ང་ར་གིས་ཡང་གནམ་མེད་ས་མེད་ཅིག་ཏེ་ད་གཙོ་བོ་ར་ད་མི་སེར་གྱི་ཏེ་ད་ ད་རག་ལས་པས་ཟེར་ཞུ་ནི་ལགས། ལགས། ད་རྒྱབ་སྐྱོར་ག་ལུ་ཕུལ་ནི་ན་གཙོ་བོ་ར་གཞུང་དང་ཏེ་ད་ང་བཅས་ལས་མི་སེར་ལུ་ཏེ་ཕྱག་ཞུ་མི་ཡང་དག་པ་ཅིག། དེ་ལས་ཏེ་ད་དམ་ཚིག་དཔང་བཙུགས་ཀྱི་ཐོག་ལས་ཕྱག་ཞུ་མི་ཅིག། ཏེ་ད་གཙོ་བོ་ར་ཨ་ནི་ཅིག་ཏེ་ད་ང་བཅས་མི་སེར་གྱིས་གདམ་ཁ་གནང་ཡང་གནང་དོ་འོང་། ཏེ་ད་གནང་ཡང་གནང་དགོ་ཟེར་ཞུ་ནི་ལགས། ལགས། ཏེ་ད་ཉམས་མྱོང་གི་ཐད་ཁར་ལུ་ལྷོདཔ་ད་ལུ་ཏེ་ད་གོང་ལས་ཞུ་དོ་བཟུམ་ཅིག་ད་ཏེ་ང་རང་ཉམས་མྱོང་མེད་དེ་ཅིག་འབད་རུང་ཡང་ཉམས་མྱོང་ཐོབ་ནི་གི་དོན་ལས་འདི་ཏེ་ད་བཅའ་མར་གཏོགས་དགོཔ་འདི་གནམ་མེད་ས་མེད་ཁག་ཆེ། བཅའ་མར་ག་གིས་ཏེ་གཏོགས་ནི་སྨོ་སླབ་པ་ཅིན་ང་བཅས་བུ་ཚུ་གཞོནམ་ལོ་ན་ཚོ་ཨ་ནི་བཟུམ་ཅིག་ཁེ་གུ་ཡོད་པའི་གི་འདི་ནང་ལུ་ཏེ་དམངས་གཙོ་གི་རིང་ལུ་བཅའ་མར་གཏོགསཔ་འདྲཝ་ཅིག་འབད་བ་ཅིན་ཏེ་ལཱ་འབད་ནི་ནང་འབད་རུང་ཡང་ཏེ་ད་ང་བཅས་ཀྱིས་ཏེ་འབད་ཚུགས་ར་ཚུགས་ཟེར་ཞུ་ནི་ལགས། ལགས་ལགས་ལགས། ད་རུང་འདི་དང་རིགས་བསྒྲེས་ཏེ་ར་ཅིག་ཞུ་གེ་ལགས། ད་ཅི་ནཱ་གིས་གསུང་ཡང་གསུངས་ཏེ་ད་ང་བཅས་ར་མི་སེར་གྱི་ཁ་ཐུག་ལས་རྒྱབ་སྐྱོར་འདི་ཚུ་ཡང་དགོཔ་ཁག་ཆེ་ཟེར། ད་ང་བཅས་ར་ལོ་ན་ཚོད་ཀྱིས་ར་ད་ཟིན། དེ་ལས་ཤེས་ཡོན་འདི་གིས་མཐའ་འཁྱོལ་ཏེ་གིས་སྦེ་འབད་བ་ཅིན་ད་ནཱ་གིས་གསུང་དོ་བཟུམ་སྦེ་ཉམས་མྱོང་འདི་ཚུ་གནམ་མེད་ས་མེད་ཅིག་མེད་དེ་འབད་རུང་རྒྱབ་སྐྱོར་འབད་མི་མི་སེར་སྒྲིང་སྒྲིང་ཡོད། དེ་ལས་འདི་ནང་ལུ་ད་ང་བཅས་ར་གཞན་ག་ཅི་གི་ཐད་ལས་འབད་རུང་རྒྱབ་སྐྱོར་འབད་མི་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་གིས་ད་ཚོགས་རྒྱན་འདི་ཚུ་ཐོབ་སྟེ་གིས་སྦེ་ཏེ་བཙག་འཐུ་གྲུབ་ནི་གི་འདི་བཟུམ་གྱི་གོ་སྐབས་ཅིག་གཟིགསཔ་མས་ག་ལགས། ག་དེ་སྦེ་འདུག་ལགས། ད་ཁྱོད་ར་གིས་འདི་ནང་ལུ་ཅིག་ག་དེ་སྦེ་ད་ཞིབ་འཚོལ་ལས་ཨ་ཙི་རེ་གནང་དོ་མས། ཏེ་འདི་གི་གྲུབ་འབྲས་ཅིག་ག་དེ་སྦེ་ཚོར་དོ་གོ་ལགས་ནཱ་གིས། ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རིས་ནངས་པ་དམངས་གཙོ་གི་རིང་ལུགས་སྦེ་འབདཝ་ད་ལུ་གཙོ་བོ་ར་ང་བཅས་ཏེ་རྒྱབ་སྐྱོར་འབད་མི་ལུ་རག་ལས་པས་ཟེར་ཞུ་ནི་ལགས། ཏེ་ད་ཏེ་དཔེ་སྦེ་ཞུ་བ་ཅིན་ད་ཡོན་ཏན་ཉམས་མྱོང་ཏེ་ད་རི་རབ་བཟུམ་ཅིག་ཡོད་དེ་ཅིག་འབད་རུང་ཡང་ཏེ་ང་བཅས་ཀྱིས་ཏེ་ད་སྤྱིར་བཏང་མི་སེར་ལུ་ཕན་ཐོགས་པའི་གི་ཕྱག་ལཱ་ཅིག་ཏེ་མ་མཛདཔ་འདྲཝ་ཅིག་འབད་བ་ཅིན་ཏེ་ད་མི་སེར་གྱིས་འབད་རུང་ཡང་ཏེ་འདི་ནང་ལུ་ཡ་ད་ཁོ་ལུ་ཉམས་མྱོང་ཨ་ནི་སྦེ་འདུག་ཟེར། ད་ཁོ་ལུ་ཉམས་མྱོང་འབད་བ་ཅིན་ཁོ་གིས་ལཱ་ཨ་ནི་བཟུམ་ཅིག་ཕྱག་ལཱ་ཅིག་ཨ་ནི་བཟུམ་ཅིག་མཛད་ནི་མས་ཟེར། ད་ཁོ་མི་སེར་དང་གཅིག་ཁར་ལུ་ཏེ་མི་སེར་ལུ་ཕན་པའི་གི་ལཱ་མ་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཏེ་ད་རྒྱབ་སྐྱོར་འདི་ཏེ་ཨ་ཙི་ཅིག་ཏེ་མི་སེར་གྱིས་འབད་རུང་ཡང་ཏེ་ད་རིས་ནངས་པ་ང་ར་གིས་ཤེས་དོ་བཟུམ་ཅིག་འབད་བ་ཅིན་དཀོན་སུ་ཅིག་འདུག་ཟེར་ཞུ་ནི་ལགས། ཏེ་ད་ནང་སེལ་སྐོར་ལས་ད་ང་ར་གིས་ཏེ་ག་དེ་སྦེ་ད་ཕར་ལས་ཕར་ཏེ་གཡུས་ཁ་ལས་ཕར་འགྱོ་ཏེ་དྲི་བ་དྲིས་ལན་ཡ་ད་རིས་ནངས་པ་ཉམས་མྱོང་ཡོད་མི་འདི་ཚུ་གིས་ཏེ་ད་ཞུ་ནི་བཅར་ནི་གུ་ལྷོདཔ་ད་ར་ང་བཅས་མི་སེར་གྱི་དཀའ་ངལ་ཞུ་ནི་བཅར་ནི་ཅིག་ལྷོདཔ་ད་ར་དེ་ལས་ཏེ་ད་ཀ་ཆེན་རྒྱབ་ཁ་ལས་ཕར་འཛུལ་ཏེ་གིས་ཏེ་སྦེ་དེ་ལས་ཏེ་ད་གནམ་མེད་ས་མེད་ཅིག་མིན་འདུག། ད་ཏེ་ནི་ད་མ་འོངས་པ་ནང་ལུ་ག་ཅི་འབད་ནི་ན་ཏེ་ང་བཅས་ཀྱིས་ཏེ་ད་མགུ་འཐོམས་ཏེ་ཡོད་ཟེར། ཁྱེད་གསརཔ་ད་བཅའ་མར་གཏོགས་མི་འདི་ཚུ་གིས་བཅའ་མར་གཏོགསཔ་འདྲཝ་ཅིག་འབད་བ་ཅིན་འདི་ནང་ལུ་ཏེ་ད་ལེགས་ཤོམ་འགྱོ་ནི་བཟུམ་ཅིག་སྦེ་དེ་སྦེ་ད་ལྟོ་འདི་ཏེ་ང་ར་གི་ཚོར་སྣང་དེ་སྦེ་ར་ཅིག་ཟེར་ཞུ་ནི་ལགས། ལགས། གཡུས་ཁ་ལས་ཕར་འབད་རུང་ཏེ་ད་ཨ་ནི་སྦེ་ར་ཏེ་ད་མང་ཆེ་བ་གིས་ཏེ་མནོ་བསམ་ད་དེ་སྦེ་ད་ད་རིས་ནངས་པ་ང་དང་གཅིག་ཁར་དེ་སྦེ་འབད་མི་འདི་ཨ་ནི་བཟུམ་ཅིག་ད་ལེགས་ཤོམ་གྱི་ཐོག་ལས་སྦེ་ར་དེ་སྦེ་མཇལ་དོ་ཟེར་ཞུ་ནི་ལགས། ལགས། ལགས། ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ར་གཙོ་བོ་ར་ད་རེས་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་མི་འདི་ད་འདི་གི་ཆ་རྐྱེན་འདི་ཚུ་ཡང་ཧ་གོ་དགོཔ་ཁག་ཆེ། ད་ག་ར་གིས་ད་བསྐྱར་ཞིབ་དང་དེ་ལས་ཁྲིམས་བཟོ་གི་ཆ་རྐྱེན་ཨིན་ཟེར་འདི་ཧ་གོ་ཡི་ལགས། ཨིན་རུང་ད་ཁྱོད་ར་བཟུམ་ཅིག་ན་གཞོན་ཅིག་གིས་ད་འདི་ནང་ལུ་ཚོགས་སྡེ་ནང་ལུ་བཅའ་མར་གཏོགས་ཏེ་འབད་བ་ཅིན་འདི་གི་ཆ་རྐྱེན་འདི་ཚུ་ཏེ་འབག་སྟེ་གིས་སྦེ་ད་ཕྱག་ཐེབས་ཅིག་ཞུ་ཚུགས་ནི་བཟུམ་སྦེ་མཐོངམ་མས་ག་ལགས། ད་ཅི་ནཱ་གིས་གསུང་ཡང་གསུངས་ཏེ་ད་ཉམས་མྱོང་ཐོབ་ནི་གི་དོན་ལས་ལགས་ད་ང་བཅས་ར་འདི་ནང་ལུ་ལཱ་འབད་སྡོད་དཔ་འདྲཝ་ཅིག་འབད་བ་ཅིན་ད་འདི་གི་ཆ་རྐྱེན་དང་འདི་ཚུ་ཧ་གོ་ཚུགས་ཚུགས་དང་འདི་ནང་ལུ་བཅའ་མར་གཏོགས་ཚུགས་ཚུགས་ད་ཙི་ཙི་ད་འདི་ཚུ་འཕྲོ་བརླག་མི་འགྱོ་ག་མནོ་འདི་བཟུམ་གྱི་དོགས་པ་ཟ་མི་རེ་ཐོན་མས། ག་དེ་སྦེ་ཚོརཝ་མས་ལགས་ཁྱོད་རའི་ཁ་ཐུག་ལས། ད་འདི་གཙོ་བོ་ར་ཏེ་ད་འབད་ཚུགས་དང་མ་ཚུགས་ཀྱི་ཁྱད་པར་མེན་པར་འབད་མ་འབད་ཀྱི་ཁྱད་པར་ཅིག་ཅིག་ཨིན་པས་ཟེར་ཞུ་དོ་ལགས། ལགས། ད་ང་བཅས་ན་གཞོན་ཟེར་ཏེ་ད་རེས་ནངས་པ་མི་འདི་ཚུ་གིས་ཏེ་ད་ཏེ་ཨ་ནི་ན་གཞོན་འདི་གིས་ད་འབད་མི་ཚུགས་ནི་མས་སླབ་མི་ཅིག་ཏེ་ད་མནོ་བསམ་དེ་སྦེ་ཐུགས་བསམ་བཞེས་མི་ཡང་འོང་། ཏེ་མ་བཞེས་མི་ཡང་འོང་། ད་འབད་ཚུགས་དང་མ་ཚུགས་ཀྱི་ཏེ་ད་ཁྱད་པར་མེན་པར་ཏེ་འབད་དང་མ་འབད་ཀྱི་ཁྱད་པར་ཅིག་ཨིན་ཟེར་ཞུ་དོ་ལགས། ང་བཅས་ན་གཞོན་ལུ་ཏེ་ད་འབད་ཚུགས་ར་ཚུགས་ཟེར་ཞུ་དོ་ལགས། ཏེ་ད་ག་དེ་སྨོ་སླབ་པ་ཅིན་ང་བཅས་ན་གཞོན་གྱི་ད་གཡུས་ཁ་གི་ད་ན་གཞོན་གྱི་གནས་སྟངས་འདི་ཚུ་ཡང་ཧ་གོ། ཏེ་གཡུས་ཁ་ལས་ཕར་ཏེ་དཔེ་ང་བཅས་ད་ང་ར་གིས་ཏེ་སྦེ་རྐྱབ་མེན་ལགས། ང་ར་གིས་ཏེ་ཆུང་ཀུ་སྒང་ལས་ར་ཏེ་ད་ཕོ་རྒྱས་ས་འདི་གཡུས་ཁ་ལུ་ཨིན་ལགས། གཡུས་ཁ་གི་གནས་སྟངས་འདི་ང་གིས་ལེགས་ཤོམ་སྦེ་ར་ཧ་གོ་ཟེར་ཞུ་ནི་ལགས། ཏེ་ད་ཅི་ད་བཙག་འཐུ་སླབ་པའི་སྒང་ལས་ཏེ་ད་རེས་ནངས་པ་བཙག་འཐུ་རན་པའི་གི་སྒང་ལས་ཏེ་ང་བཅས་ཀྱི་ཏེ་མི་མང་ཤོས་ཅིག་གིས་ར་ཏེ་ད་ག་ཅི་འབདཝ་སྨོ་སླབ་པ་ཅིན་ད་ལཱ་གཡོག་ཡོད་རུང་ཡང་ཏེ་ད་དགོངསམ་ཞུ་ཞུ། དེ་ལས་ད་ཏེ་ད་ཐོབ་ཐང་དང་དེ་ལས་ཏེ་ད་གོ་གནས་ཀྱི་ཐོག་ཁ་ལས་དེ་ལས་ཏེ་ཨ་ནི་བཟུམ་ཅིག་གི་ཏེ་གོ་སྐབས་ལེནམ་བཟུམ་ཅིག་སྦེ་དེ་སྦེ་ང་ར་གིས་ཡང་དེ་སྦེ་ཏེ་ད་ཅིག་མཇལ་དོ་ཟེར་ཞུ་ནི་ལགས། ཏེ་ད་སྤྱིར་བཏང་ང་ར་བཟུམ་ཅིག་འབད་བ་ཅིན་ད་ཏེ་ད་ང་བཅས་ཀྱི་ཏེ་ད་ལཱ་གཡོག་འབད་རུང་ཏེ་ག་ཅི་འབད་རུང་ཏེ་ད་ང་བཅས་ཀྱི་ད་ན་གཞོན་བཟུམ་ཅིག་འདི་ད་ང་བཅས་ཀྱིས་གོ་སྐབས་གསརཔ་ལེན་མི་གི་སྒང་ཨིན་ལགས། གོ་སྐབས་གསརཔ་ལེན་མི་འདི་ད་མི་སེར་གྱིས་འབད་རུང་ཏེ་ད་རྒྱབ་སྐྱོར་ཅིག་དེ་ལས་གོ་སྐབས་ཅིག་གནང་འོང་། དེ་ལས་ད་ཨ་ནི་བཟུམ་ཅིག་ད་གནང་འོང་མནོ་སྟེ་གིས་སྦེ་ཏེ་ང་བཅས་ཀྱིས་ཡང་ཏེ་ད་ རོགས་མི་སེར་གྱི་ཁ་ཐུག་ལས་འབད་རུང་ཡང་ཏེ་རྒྱབ་སྐྱོར་འབད་མི་ཏེ་ད་མནོ་བསམ་ཅིག་ཏེ་ད་ང་ར་གི་ཏེ་རྫོང་ཁག་བཟུམ་ཅིག་འབད་རུང་ཡང་ཏེ་ད་དཔེར་ན་འབད་བ་ཅིན་ང་ར་རྒེད་འོག་བཟུམ་ཅིག་ཨིན་པས། ཨ་ནི་བཟུམ་ཅིག་ལུ་གནས་ཚད་ད་ལེགས་ཤོམ་ཅིག་དགོ་སྟེ་གིས་སྦེ་དེ་སྦེ་ད་ང་ཨ་ནི་སྦེ་འོང་དོ་ཟེར་ཞུ་ནི་ལགས། ལགས་ལགས་ལགས། ད་ཧ་ལམ་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཐད་ཁར་ལྷོདཔ་ད་མ་ཐུབ་ཐུབ་སྦེ་ར་ད་ཁྱོད་རའི་ཁ་ཐུག་ལས་གསལ་ཏེ་ར་ཏེ་གསུང་གནང་སྟེ་དེ་ལུ་བཀའ་དྲིན་ཆེ་ཞུ་གེ། ད་ཁྱོད་ར་ན་གཞོན་ཅིག་འབདཝ་ལས་བརྟེན་ཏེ་གིས་སྦེ་ང་བཅས་ད་ན་གཞོན་དང་འབྲེལ་བའི་དྲི་བ་ཅིག་ཞུ་ད་གེ་ལགས། ད་ད་ཅི་ནཱ་གིས་གསུང་ཡང་གསུངས་ཏེ་ད་ནཱ་གི་ཕྱག་དཔེ་འདི་ཚུ་ཡང་གསར་འགྱུར་དང་སེམས་ཁམས་ཀྱི་ནང་ལུ་ད་དེ་སྦེ་གཟིགས་ཅི་ཟེར། ཨ་ནི་འབདཝ་ད་ལུ་ད་ནངས་པ་ད་ང་བཅས་ར་ག་ར་གིས་མཁྱེན་ས་ཨིན། ད་ན་གཞོན་དང་འབྲེལ་བའི་དཀའ་ངལ་ཟེརཝ་ད་ཅིག་ང་བཅས་ར་རྒྱལ་ཁབ་ནང་ལུ་ད་རང་སྲོག་བཅད་དེ་གིས་སྦེ་སྟབས་བདེཝ་མ་བདེཝ་དེ་ལས་སྨྱོ་རྫས་ལས་བརྟེན་པའི་གི་སྟབས་བདེཝ་མ་བདེཝ་ད་འདི་ཚུ་མང་ཆེ་ཤོས་ཅིག་ང་བཅས་ར་ན་གཞོན་དང་འབྲེལ་བའི་གི་དཀའ་ངལ་འདི་ཚུ་འབདཝ་ལགས། ཏེ་གལ་སྲིད་ག་དེམ་ཅིག་སྦེ་ཏེ་ཁྱོད་ར་བཟུམ་ཅིག་དེ་ནང་ལུ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་ཚུ་གི་ཐད་ཁར་ལྷོདཔ་ད་ལུ་ད་ཁྱོད་ར་སེམས་ཁམས་དང་འབྲེལ་བའི་གི་ཏེ་འདི་ད་ལས་སྣ་བཟུམ་ཅིག་ཨིན་མས། ཨ་ནི་འབདཝ་ད་དེ་གི་ཐུགས་བཞེད་ཅིག་ག་དེ་སྦེ་གནང་དོ་ལགས། ད་ད་རེས་ང་བཅས་རང་སྲོག་བཅད་པའི་གི་ཚད་གཞི་འདི་ཏེ་ལོ་ལྟར་བཞིན་དུ་ཡར་འཕར་འགྱོ་བའི་གི་ཏེ་ལོ་རྒྱུས་ལེ་ཤ་ར་ཐོན་དོ་ལགས། གནས་ཚུལ་འདི་ཚུ་ལེ་ཤ་ར་ཐོན་དོ། ཨ་ནི་འབདཝ་ད་འདི་ཚུ་གུ་ཡང་ཅིག་ཁྱོད་རའི་ཁ་ཐུག་ལས་ད་སེམས་ཁམས་དང་འབྲེལ་བའི་གི་འདི་ནང་ལུ་ད་ཁྲིམས་འབད་རུང་འདྲ་ཐབས་ལམ་འབད་རུང་འདྲ་འདི་ཚུ་ཅིག་ག་དེ་སྦེ་ཐུགས་བཞེད་གནང་དོ་གོ་ཟེར་ལགས། ལགས། ད་ང་བཅས་ན་གཞོན་གྱི་དེ་ལས་དཀའ་ངལ་འདི་ཏེ་ང་བཅས་རྒྱལ་ཁབ་ནང་ལུ་ཏེ་ད་མི་ད་དེ་ལས་ག་བྱོན་ཏེ་ཅིག་འབད་རུང་ན་གཞོན་གྱི་དཀའ་ངལ་འདི་ཏེ་ང་བཅས་ཀྱིས་སེལ་ཚུགས་ག་སླབ་པ་ཅིན་ཏེ་ད་སེལ་ཚུགས་ནི་གི་ཏེ་ད་དཀའ་ངལ་འདི་ང་བཅས་ཀྱིས་ད་ཐབས་ལམ་འདི་གནམ་མེད་ས་མེད་གདོང་ལེན་ཅིག་སྦེ་མཇལ་དོ་ཟེར་ཞུ་ནི་ལགས། ད་ཏེ་ན་གཞོན་དང་འབྲེལ་བའི་གི་ཏེ་དཀའ་ངལ་འདི་ཏེ་ཐོན་པ་ཐོན་བཞིན་དུ་འདུག། ཨིན་ཏེ་ཅིག་འབད་རུང་ཡང་ཏེ་ད་ང་བཅས་ཀྱིས་མང་ཤོས་ཅིག་ད་རེས་ནངས་པ་ཏེ་གསར་ཤོག་ནང་ལས་སློབ་དཔོན་གྱིས་གསུང་དོ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་ད་རང་སྲོག་རང་བཅད་དེ་གིས་སྦེ་ཏེ་གཙོ་བོ་ར་ཏེ་ག་ཅི་ལས་བརྟེན་ཏེ་བྱུངམ་སྨོ་སླབ་པ་ཅིན་ད་རེས་ནངས་པ་ཏེ་ད་ཕམ་འབད་རུང་ཏེ་ད་ཕམ་སྤུན་ཆ་ཏེ་ཡ་བྲལ་འགྱོ་མི་གི་ཏེ་ཅིག་འདི་དེ་ལས་བརྟེན་ཏེ་གིས་སྦེ་ཨིན་པས་ཟེར་ཞུ་ནི་ལགས། ཅིག་འདི་གཙོ་བོ་ར་ད་ན་གཞོན་ལུ་ཏེ་ད་ཏེ་གཙོ་བོ་ར་ཏེ་ཁོང་ར་སེམས་ཀྱི་ཏེ་ད་གོ་མ་ཆོདཔ་བཟུམ་ཅིག་སྦེ་ཏེ་ད་དཔེ་འབད་བ་ཅིན་ད་ཆོས་ཡོན་ཏན་ག་དེམ་ཅིག་ལྟ་སྟེ་ཅིག་འབད་རུང་ཏེ་ང་བཅས་སེམས་ཀྱི་གོ་མ་ཆོད་པ་ཅིན་མིན་འདུག་པ་ལགས། ཏེ་སེམས་འདི་ར་གོ་ཆོད་དགོ་པས། ཏེ་ད་གཙོ་བོ་ར་ན་གཞོན་ལུ་དཀའ་ངལ་སེལ་ནི་སླབ་རུང་ཏེ་ད་ང་བཅས་ཀྱིས་ཏེ་ད་ན་གཞོན་ལུ་ཏེ་ད་གཡོག་གི་གོ་སྐབས་འདི་ག་དེ་དྲག་དྲག། ཏེ་ད་ན་གཞོན་ལུ་གཡོག་གི་གོ་སྐབས་འདི་ག་དེ་མང་མང་། ཏེ་ད་ན་གཞོན་ལུ་དཀའ་ངལ་ཡོད་པའི་གི་ཏེ་ད་ཨ་ནི་བཟུམ་ཅིག་ལུ་ང་བཅས་ཀྱིས་ཐབས་ལམ་བསྟེན་དགོཔ་འདུག་ཟེར་ཞུ་ནི་ལགས། ཏེ་ད་དཔེར་ན་ཏེ་ན་གཞོན་འདི་ཚུ་ད་སྨྱོ་རྫས་ཀྱིས་སྦེ་ཏེ་གནམ་མེད་ས་མེད་ད་ང་བཅས་ལུ་ཏེ་ན་གཞོན་སྨྱོ་རྫས་ཟ་མི་བཟུམ་ཅིག་འབད་བ་ཅིན་ང་བཅས་ལུ་བསླབ་བྱ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ད་ན་གཞོན་ལུ་ཏེ་ང་བཅས་ཀྱིས་སྨྱོ་རྫས་ཟ་མི་མི་ལུ་ཏེ་ང་བཅས་ཀྱིས་བསླབ་བྱ་འདི་ལེགས་ཤོམ་སྦེ་བྱིནམ་འདྲཝ་ཅིག་འབད་བ་ཅིན་ཏེ་ད་ཁོ་ལུ་ཏེ་ང་བཅས་ཀྱིས་ད་འབད་བཞག་བཅའ་བཞག་འབད་རུང་འདྲ་ག་ཅི་ར་འབད་རུང་ཏེ་ཁོ་ལུ་ཏེ་ང་བཅས་ཀྱིས་ཡོན་ཏན་འདི་ལེགས་ཤོམ་སྦེ་སྤྲོད། དེ་ལས་ཏེ་ད་ཁོ་ལུ་ཏེ་དཀའ་ངལ་ག་བཟུམ་ཅིག་ཡོདཔ་ཨིན་ན་ང་བཅས་ཁོ་གི་དཀའ་ངལ་ཅིག་ཡང་ཏེ་ང་བཅས་ཀྱིས་ཧ་གོ་དགོ་ཟེར་ཞུ་ནི་ལགས། ཨ་ནི་བཟུམ་ཅིག་འབད་བ་ཅིན་ཏེ་ང་བཅས་ན་གཞོན་གྱི་དཀའ་ངལ་འདི་ཨ་ཙི་ཅིག་ཏེ་ད་ང་བཅས་ཀྱིས་ད་སེལ་ཚུགས་པ་ལུ་ལཱ་ཁག་བཏང་འོང་། ཨིན་ཏེ་ཅིག་འབད་རུང་ཏེ་ད་ཐབས་ལམ་འདི་ཏེ་སྒྲིག་དགོ་ཟེར་ཞུ་ནི་ལགས། ཐབས་ལམ་སྒྲིག་ཞིནམ་ད་ལས་དེ་ལས་ཏེ་ང་བཅས་ཀྱིས་ན་གཞོན་ལུ་ཕན་ཐོགས་པའི་གི་ཏེ་ཕྱག་ལཱ་བཟང་པོ་ཅིག་ག་ཅི་འབད་ན་ཨ་ནི་འདི་བལྟ་དགོ་ཟེར་ཞུ་ནི་ལགས། ལགས། བཀའ་དྲིན་ཆེ། ད་འདི་དང་རིགས་བསྒྲེས་ཏེ་ར་ཅིག་ང་བཅས་ར་ན་གཞོན་དང་འབྲེལ་བའི་གི་ལོ་རྒྱུས་ཅིག་ད་ནཱ་གིས་གསུངས་ཏེ་ང་བཅས་ར་ལཱ་གཡོག་ཨིན་མས་ཟེར། ད་ད་རེས་ང་བཅས་ད་ན་གཞོན་ཟེར་མི་ང་བཅས་ར་འབྲུག་རྒྱལ་ཁབ་ནང་ལུ་སེམས་ཁམས་ལས་བརྟེན་པའི་གི་སྟབས་བདེཝ་མ་བདེཝ་དཀའ་ངལ་འདི་ཚུ་ལོ་ལྟར་བཞིན་དུ་ཡར་འཕར་འགྱོཝ་མས། ཨ་ནི་འབདཝ་ད་ལུ་ད་ཅི་ད་ནཱ་གི་ད་ཆོས་ཚན་དང་རིགས་བསྒྲེས་ཏེ་ར་ཨིན་པས། ཨ་ནི་འབདཝ་ད་ལུ་འདི་ཚུ་ཅིག་ཡང་ཅིག་ང་བཅས་ར་ན་གཞོན་ལཱ་གཡོག་དང་འབྲེལ་བའི་གི་དཀའ་ངལ་ལས་བརྟེན་ཏེ་གིས་སྦེ་ད་འདི་ལས་བརྟེན་ཏེ་གིས་སྦེ་ཨིན་ན་ཡང་ཅིན་ད་འདི་མེན་པའི་གི་ད་ང་བཅས་ར་ན་གཞོན་ཚུ་ར་ད་མ་པ་ལས་ར་ད་ང་བཅས་ར་ད་ཕམ་སྔོན་བྱོན་རྒྱལ་བ་གོངམ་ཟེར་རུང་འདྲ་ཕམ་ཟེར་རུང་འདྲ་ད་བླམ་སློབ་དཔོན་ཚུ་གི་ཁ་ཐུག་ལས་བཅོ་ཁ་རྐྱབ་མ་ཚུགས་པར་འདི་བཟུམ་གྱི་ཁྱོད་རའི་ཁ་ཐུག་ལས་འདི་གུ་ཅིག་ག་དེ་སྦེ་ད་ཚོར་སྣང་ཅིག་ག་དེ་སྦེ་ཡོད་ག་ཟེར་ལགས། ལགས། ད་གཙོ་བོ་ར་འདི་ད་ང་བཅས་ཀྱི་ན་གཞོན་གྱི་ཨ་ནི་བཟུམ་ཅིག་ད་སེམས་ཁམས་ཀྱི་ཡོད་མི་འདི་གཙོ་བོ་ར་ད་ང་བཅས་ཀྱི་ན་གཞོན་ལུ་ཏེ་ག་ཅི་ཁག་ཆེ་སྨོ་སླབ་པ་ཅིན་ཏེ་ད་ན་གཞོན་ལུ་ཏེ་ད་ལྟོ་ད་ཨ་ནི་བཟུམ་ཅིག་ད་ལོ་ན་ཚོད་ཆུང་ཀུ་སྒང་ལས་ར་ཏེ་ང་བཅས་ཀྱིས་ད་བུ་གཞི་ཅིག་སྐྱོང་སྟེ་འབད་བ་ཅིན་ང་བཅས་ཀྱིས་ཏེ་ད་ན་གཞོན་ལུ་ཏེ་ད་ལེགས་ཤོམ་འབད་ནི་གི་ཏེ་བདག་འཛིན་འཐབ་ནི་གི་ཏེ་དང་པར་དུ་འགན་ཁུར་ག་ལུ་ཕོགཔ་སྨོ་སླབ་པ་ཅིན་རང་ཕམ་ལུ་ཕོགཔ་མས་ཟེར་ཞུ་ནི་ལགས། ཏེ་གཉིས་པར་དུ་ཏེ་སློབ་གྲྭ་ནང་འབད་བ་ཅིན་ད་སློབ་དཔོན་ལུ་ཏེ་ཕོགཔ་མས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ན་གཞོན་ལུ་ཏེ་ད་སེམས་ཁམས་ཀྱི་ཏེ་ནད་གཞི་མི་ཐོབ་ནི་གི་དོན་ལས་ཏེ་ད་གཙོ་བོ་ར་ཏེ་ད་དགའ་ཏོག་ཏོ་ཅིག། དེ་ལས་ཏེ་ད་ལཱ་གཡོག་གི་ཐད་ཁར་ལས་འབད་བ་ཅིན་ཏེ་ད་ང་བཅས་ན་གཞོན་ལུ་ཏེ་ལཱ་གཡོག་མེདཔ་མེན་ཟེར་ཞུ་ནི་ལགས། ལགས། ད་ན་གཞོན་ལུ་ལཱ་གཡོག་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ན་གཞོན་གྱི་ང་བཅས་ད་རེས་ནངས་པ་ན་གཞོན་གྱིས་ག་ཅི་འབདཝ་སྨོ་སླབ་པ་ཅིན་ད་ཁོ་རའི་གི་ད་ཉམས་མྱོང་དང་འཁྲིལ་བའི་ཁོ་རའི་གི་ད་ཤེས་ཚད་དང་འཁྲིལ་བའི་གི་ལཱ་འདི་ལུ་མ་བལྟ་བར་ཏེ་ད་ལཱ་སོ་སོ་ཏེ་གཞན་མི་གུ་བལྟ། ཏེ་ད་རིག་རྩལ་དང་ཏེ་ཕར་ཏེ་ལཱ་འབད་མི་གུ་ཏེ་བལྟ་མ་མཐུན་སྦེ་འབདཝ་ད་ལུ་འདི་གིས་ཅིག་ཏེ་ད་གདོང་ལེན་ཅིག་སྦེ་བྱེལཝ་མེན་ན་ཟེར་མནོ་བསམ་བཏངམ་མས་ལགས། ད་དཔེ་སྦེ་འབད་བ་ཅིན་ད་ང་ར་མར་དཔེ་ཆ་བལྟ་སྦེ་འབད་སྡོདཔ་ད་ལུ་ད་ན་གཞོན་འདི་ཚུ་ལུ་ང་གིས་ག་ཅི་མཐོང་ཡི་སླབ་པ་ཅིན་ད་ནཱ་ལས་མར་ད་ང་བཅས་ད་གཞུང་ག་བྱོན་ཏེ་ཅིག་འབད་རུང་ཡང་ཏེ་ད་གཞུང་གིས་ཏེ་ད་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ད་ན་གཞོན་གྱི་ཏེ་གཡོག་གི་དཀའ་ངལ་འདི་སེལ་ནི་མེད་དེ་ཟེར་ཞུ་ནི་ཨིན་ལགས། ཏེ་རྒྱ་གར་ཁྱིམ་ཚང་རྒྱ་གར་གྱི་རྒྱལ་ཁབ་ཏེ་གཞན་མི་གི་རྒྱལ་ཁབ་ནང་ལས་ཕར་ཏེ་གཡོག་གི་དཀའ་ངལ་སེལ་ནི་གི་དོན་ལས་ཏེ་ང་བཅས་འབྲུག་རྒྱལ་ཁབ་ནང་ལས་ཏེ་བཏང་དོ་ཟེར་ཞུ་ནི་ལགས། ཨ་ནི་བཏང་སྦེ་འབདཝ་ད་ལུ་ད་ནཱ་ལས་ཁྲིམས་ལུགས་ཅིག་ར་ཡང་ཅིན་ཏེ་སྒྲིང་སྒྲིང་མེདཔ་ཨིན་ན་ཏེ་ནཱ་ལས་བཏང་སྟེ་ཅིག་འབད་རུང་ཕར་ཏེ་ང་ར་དཔེ་ཆ་བལྟ་ས་འདི་ཏེ་ཕར་བེང་ལོར་ལུ་ཨིན། ཨ་ནི་འབདཝ་ན་གཞོན་དག་པ་ཅིག་ང་གིས་དཀའ་ངལ་ནང་མཇལ་ཡི་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ཡང་ཏེ་ང་གིས་ཏེ་ད་ཁྱེད་ཚུ་ག་དེ་སྦེ་འོང་ཡི་ཟེར་ང་གིས་དྲི་དཔྱད་ཅིག་ཡང་འབད་བལྟ་བར་འབདཝ་ད་ལུ་ཏེ་འདི་སྒང་ལུ་ཏེ་ཁོང་གིས་ཡ་ཏེ་ང་བཅས་ཀྱིས་ཏེ་ལཱ་གཡོག་ལྷན་ཁག་ལས་སྦེ་བཏང་བཏངམ་ཨིན། ཏེ་ད་ཁྱེད་ཚུ་ལཱ་འདི་ག་ཅི་སྨོ་ཟེར་ང་གིས་འདི་ནང་ལས་དྲི་དཔྱད་འབདཝ་ད་ལུ་ཏེ་ང་བཅས་མར་པུ་ནེ་ལུ་འབད་དེ་གིས་སྦེ་ཏེ་ད་སྦྱོང་བརྡར་ཅིག་བཏང་སྟེ་གིས་སྦེ་ད་ལྟོ་ལཱ་སྐབས་ཅིག་ཏེ་མར་བེང་ལོར་གྱི་ཏེ་ཟ་ཁང་ནང་ལས་ཕར་བཟོ་བཟོ་ས་ནང་ལས་ཕར་དེ་སྦེ་ཏེ་དཀའ་ངལ་འདྲཝ་མ་འདྲཝ་བྱུང་སྟེ་གིས་སྦེ་དེ་ལས་ཏེ་དེ་སྦེ་ཏེ་ང་བཅས་ཀྱི་ན་གཞོན་ཅིག་ཨིན་པས། དེ་སྦེ་ཏེ་མི་བཏུབ་པས་སླབ་སྟེ་ཏེ་ང་བཅས་ཆ་རོགས་དག་པ་ཅིག་ཏེ་ཁ་སླབ་ཞིནམ་ད་སྦེ་ང་བཅས་ཆ་རོགས་དག་པ་ཅིག་གིས་བུམོ་དག་པ་ཅིག་མར་ལས་ཡར་ལོག་བཏང་ཡི་ཟེར་ཞུ་ནི་ལགས། ཁོང་ལུ་ད་དཀའ་ངལ་གནམ་མེད་ས་མེད་ཐོན་ཡི་ཟེར་ཞུ་ནི་ལགས། ཏེ་གཙོ་བོ་ར་ད་ཁོང་གིས་ནཱ་ལས་མར་ཏེ་ད་ཁོང་གིས་ལེགས་ཤོམ་སྦེ་ཕར་ཕྱི་རྒྱལ་ཁབ་ལུ་འགྱོཝ་ད་རང་གིས་ད་དབྱེ་བ་དཔྱད་དེ་གིས་སྦེ་འགྱོ་དགོ་པས་ལགས། ཕར་གྱི་ལཱ་ག་དེ་སྦེ་ཨིན་ན་ཏེ་ད་ནཱ་ལས་ཕར་འགྱོཝ་ད་ལུ་ག་དེ་སྦེ་ཨིན་ན་ལམ་ལུགས་ཅིག་ཡང་ཏེ་ཤེས་སྦེ་ཏེ་ཕར་གྱི་ལཱ་དང་ཏེ་རང་གི་དཔེ་ཆ་ལྟ་བའི་གི་ཏེ་རིག་རྩལ་འདི་སྟབས་མ་མཐུན་སྦེ་འབདཝ་ད་ལུ་མར་ལས་མར་ཏེ་ཕྱི་རྒྱལ་ཁབ་ལས་མར་འགྱོ་མི་འདི་ཚུ་ཡང་ཏེ་ད་དཔེར་ན་འབད་བ་ཅིན་ཁྱིམ་ཚང་རྒྱ་གར་ལས་རྒྱལ་ཁབ་ལས་མར་ཏེ་དེ་སྦེ་དཀའ་ངལ་ཏེ་མཐོང་མཐོངམ་ཏེ་ང་ར་གིས་མཐོང་ཡང་མཐོང་ཡི། དེ་སྦེ་ཏེ་ཨ་ནི་སྦེ་ཏེ་ང་གིས་ཏེ་དེ་སྦེ་དེ་བཟུམ་སྦེ་གི་དཀའ་ངལ་ནང་ལུ་ཏེ་ང་ར་ན་གཞོན་ཅིག་ཨིན་པ་ལས་བརྟེན་ཏེ་སྦེ་དེ་གིས་ཁོང་གི་དཀའ་ངལ་མཐོང་སྦེ་འབདཝ་ད་ལུ་ང་ར་གིས་འདི་ནང་ལུ་ཏེ་དོགས་པ་བཟུམ་ཅིག་སྦེ་ཡང་དེ་སྦེ་མཇལ་ཡི། དེ་ལས་ད་ཉམས་མྱོང་བཟུམ་ཅིག་སྦེ་ཏེ་ཡོན་ཏན་བཟུམ་ཅིག་སྦེ་དེ་ལས་ཐོབ་ཅི་ཟེར་ཞུ་ནི། ལགས། ལགས། ད་ག་དེམ་ཅིག་སྦེ་ཁྱོད་ར་ད་ཚོགས་སྡེ་གི་ད་དེ་ནང་ལུ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་གྱི་དཀའ་ངལ་ལུ་གཞི་བཞག་སྟེ་གིས་སྦེ་ཁྲིམས་དང་འདི་ཚུ་ང་བཅས་བརྩམ་དགོཔ་འབད་རུང་འདྲ་གཞུང་ལུ་སྙན་ཞུ་ཕུལ་དགོཔ་འབད་རུང་འདྲ་ག་དེ་སྦེ་ར་མཇལ་ཡི་ལགས། ད་འདི་ཚུ་ང་བཅས་ཁྲིམས་ལུགས་སྒྲིང་སྒྲིང་མེདཔ་སྦེ་དེ་སྦེ་ཚོར་ཡི་ག་ལགས། ག་དེ་སྦེ་འདུག་ལགས། འདི་ཚུ་བཤད་ལགས། ད་འདི་ད་ང་བཅས་ཀྱི་ད་ཁྲིམས་ལུགས་ར་འདི་ཏེ་ད་ན་གཞོན་གྱི་ཐད་ཁར་ལུ་ལྷོདཔ་ད་ལུ་ད་གཙོ་བོ་ར་རང་ད་ཁྲིམས་ལུགས་ག་དེ་སྦེ་ཡོད་དེ་ཅིག་འབད་རུང་སྒྲིང་སྒྲིང་ཡོད་དེ་ཅིག་འབད་རུང་ལག་ལེན་འཐབ་མི་འདི་ལུ་ཏེ་རག་ལས་པས་ཟེར་ཞུ་ནི་ལགས། ད་ཁྲིམས་ལུགས་འདི་ང་བཅས་ཀྱི་ཏེ་རྒྱལ་ཡོངས་ཚོགས་སྡེ་གིས་འབད་རུང་ད་ཁྲིམས་བརྩམ་མི་གིས་འབད་རུང་ཏེ་ད་ཁྲིམས་འདི་སྒྲིང་སྒྲིང་སྦེ་ག་དེ་སྦེ་བརྩམས་ཏེ་ཅིག་འབད་རུང་ལག་ལེན་འཐབ་མི་འདི་གིས་མ་འཐབ་པ་ཅིན་ཏེ་ད་ཁྲིམས་འདི་ཏེ་ད་ཁུངས་མེདཔ་བཟུམ་ཅིག་སྦེ་འགྱོཝ་མས་ཟེར་ཞུ་ནི་ལགས། ཏེ་ད་གཙོ་བོ་ར་ང་བཅས་ལག་ལེན་འཐབ་མི་ལུ་རག་ལས་པས་ལགས། ང་བཅས་ཀྱིས་ཁྲིམས་ག་དེ་སྦེ་བརྩམས་ཏེ་ཅིག་འབད་རུང་ལག་ལེན་མ་འཐབ་པ་ཅིན་འདི་ཁུངས་མེད་ཟེར་ཞུ་ནི་ལགས། དཔེ་འབད་བ་ཅིན་ད་ང་བཅས་སློབ་གྲྭ་ནང་ལུ་ད་བཅའ་ཁྲིམས་མེད་ལགས། ད་སློབ་གྲྭ་ནང་ལུ་དུས་ཚོད་ནང་ཨ་ནེམ་ཅིག་འོང་དགོ་ཟེར། ཨ་ནེམ་ཅིག་ལས་བརྒལ་ཏེ་གིས་སྦེ་ལཱ་འབད་མི་ཆོག་ཟེར། ཨ་ནི་བཟུམ་ཅིག་སྦེ་འབདཝ་ད་ལུ་ཨ་ནི་འདི་ང་བཅས་ད་སློབ་ཕྲུག་ག་འབད་རུང་གིས་འདི་ལག་ལེན་འཐབ་དོ་བ་ལགས། ལགས། དཔེ་བཟུམ་ཅིག་སྦེ་ཨ་ནི་བཟུམ་ཅིག་སྦེ་ཏེ་དེ་ལས་ཏེ་ད་ན་གཞོན་འདི་ཚུ་གིས་ཏེ་ན་གཞོན་དང་རིགས་འགྲེ་བའི་གི་ཁྲིམས་ལུགས་ཅིག་ལགས། ཏེ་ན་གཞོན་གྱི་ད་གཙོ་བོ་ར་ད་སྨྱོ་རྫས་ཀྱི་འབད་རུང་ག་ཅི་གི་འབད་རུང་ཏེ་ད་ན་གཞོན་གྱི་རིགས་འགྲེ་བའི་གི་ཁྲིམས་ལུགས་ཅིག་ཨིན། ཨ་ནི་སྦེ་འབདཝ་ད་ལུ་ད་ཨ་ནི་བཟུམ་ཅིག་ཏེ་ན་གཞོན་གྱི་ཏེ་ད་ཁྲིམས་ལུགས་འདི་ད་ཧ་གོ་སྟེ་ཅིག་འབད་རུང་དེ་ལས་བརྒལ་ཏེ་གིས་སྦེ་འགྱོ་བ་ཅིན་ཏེ་ད་ཁྲིམས་ལུགས་འདི་ལག་ལེན་མ་འཐབ་པའི་གི་ཏེ་ཚུལ་བཟུམ་ཅིག་སྦེ་འགྱོཝ་མས། ཏེ་ད་ང་བཅས་ཀྱིས་ཨ་ནི་བཟུམ་ཅིག་སྦེ་འབདཝ་ད་ཁྲིམས་ལུགས་འདི་ཏེ་ག་དེམ་ཅིག་དམ་དམ་བརྩམས་ཏེ་ཅིག་འབད་རུང་དེ་ནང་ལུ་ཏེ་ད་ན་གཞོན་གྱིས་འབད་རུང་ཏེ་ང་བཅས་མི་སེར་དམངས་ཀྱིས་འབད་རུང་ཏེ་ད་འབྲུག་ད་རྒྱལ་ཁབ་མཐའ་ཡས་མེད་པ་ད་རྒྱལ་ཁབ་ཏེ་འཛམ་གླིང་གི་རྒྱལ་ཁབ་ཀྱི་མི་སྡེ་ཚུ་ཅིག་འབད་རུང་ཏེ་ཨ་ནི་བཟུམ་ཅིག་འབད་རུང་ཡང་དེ་ལས་ཏེ་ད་ཁྲིམས་ལུགས་འདི་སྒྲིང་སྒྲིང་ཡོད་རུང་ཏེ་ལག་ལེན་མ་འཐབ་མི་གིས་མ་འཐབ་པ་ཅིན་དེ་ནང་ལུ་ཨ་ཙི་ཅིག་ཏེ་ད་དེ་ནང་ལུ་དཀའ་ངལ་ཅིག་ཡང་དེ་སྦེ་འགྱོཝ་མས་ཟེར་ཞུ་ནི། ལགས། ད་ཁྱོད་ར་གཡང་རྩེ་རྫོང་ཁག་ནང་ལས་འབདཝ་ལས་བརྟེན་ཏེ་གིས་སྦེ་ད་གཡང་རྩེ་རྫོང་ཁག་དང་འབྲེལ་བའི་གི་ད་ཁྱོད་ར་ག་དེམ་ཅིག་སྦེ་ད་དེ་ནང་ལུ་ད་མ་པ་ད་ཁྱོད་ར་གི་ཕི་ནང་ལུ་ཏེ་ཧ་ལམ་ད་གདམ་ངོ་སྦེ་ཏེ་ངོ་སྤྲོད་འདི་ཚུ་འབད་ཚར་ནི། ཨ་ནི་འབདཝ་ད་ལུ་དེ་ནང་ཁས་བླངས་ཅིག་ག་དེ་སྦེ་མཛད་ཅི། དེ་ལས་གཡང་རྩེ་རྫོང་ཁག་ནང་ལུ་ད་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཁྱོད་རའི་ཁ་ཐུག་ལས་ད་རྫོང་ཁག་གོང་འཕེལ་འབད་རུང་འདྲ་རང་གི་ཏེ་འདེམས་ཁོངས་གོང་འཕེལ་འབད་རུང་འདྲ་གཡུས་སྒོ་གོང་འཕེལ་བཏང་ནི་གི་དོན་ལས་དེ་ཚུ་གི་ལོ་རྒྱུས་རེ་ཨ་ཙི་རེ་ད་ཁོང་ཚུ་ད་ཚོགས་རྒྱན་དགོ་ནི་གི་དོན་ལས་ལོ་རྒྱུས་རེ་ཨ་ཙི་རེ་སླབ་ཅི་ག་ལགས། ག་དེ་སྦེ་བྱུང་ཡི་ལགས། ད་གཙོ་བོ་ར་དེ་སྦེ་ཨིན་ཟེར་ཞུ་དོ་ལགས། ད་ང་བཅས་ཀྱི་ད་རྒྱལ་ཡོངས་ཚོགས་སྡེ་གི་འགན་ཁུར་དང་འགན་འཁྲི་དེ་རང་གིས་ལེགས་ཤོམ་སྦེ་ར་ཧ་གོ་དགོ་པས་ཟེར་ཞུ་ནི་ལགས། དེ་ནང་ལུ་བཅའ་མར་གཏོགསཔ་ད་ལུ་ཏེ་རང་གིས་ར་ཏེ་ཧ་མ་གོ་བ་ཅིན་ཏེ་ད་བཅའ་མར་གཏོགས་མི་མི་འདི་ལུ་ཏེ་ད་དེ་ཨ་ཙི་ཅིག་ཏེ་ད་འོས་འབབ་མིན་འདུག་ཟེར་ཞུ་ནི་ལགས། ད་རྒྱལ་ཡོངས་ཚོགས་སྡེ་གི་ཏེ་འགན་ཁུར་དང་འགན་འཁྲི་དེ་རང་གིས་ཧ་གོ། ཏེ་ད་དེ་ནང་ལུ་ད་ཨིན་རྒྱུ་འདི་ཏེ་ད་ད་རེས་ནངས་པ་ཏེ་ད་ང་བཅས་ཀྱི་ཐད་ཁར་ལས་ལྷོདཔ་ད་ལུ་ཏེ་ད་ཁས་བླངས་དང་གསལ་བསྒྲགས་ཟེར་གནམ་མེད་ས་མེད་ཅིག་ཏེ་མི་འོང་ནི་མས། ཨིན་དེ་ཅིག་འབད་རུང་ཏེ་ད་ད་རེས་ནངས་པ་ང་བཅས་རའི་གི་ཏེ་གཞུང་བཀའ་དྲིན་ཆེ་ནི་འདི་གིས་ཏེ་ད་ང་བཅས་ཀྱི་རྒྱལ་ཁབ་ནང་ལུ་ད་ ཏེ་སྲིད་དོན་ཚོགས་པ་འདི་ཚུ་མང་རབས་ཅིག་མཇལ་འོང་ལགས། མ་ཏེ་ཨ་ནི་སྦེ་འབདཝ་ད་ལུ་ད་སྲིད་དོན་ཚོགས་པ་གི་དེ་ལས་ད་ཁས་བླངས་འདི་ཚུ་ཏེ་གྲུབ་དོ་ག་མི་གྲུབ་དོ་ག་ཏེ་ད་ལྡོག་ཕྱོགས་བཟུམ་ཅིག་སྦེ་ཡང་ཏེ་ལྡོག་ཕྱོགས་ཨིན་སླབ་པ་ཅིན་ཏེ་ལྡོག་ཕྱོགས་མེནམ་བཟུམ་ཅིག་སྦེ་དེ་སྦེ་འགན་ཁུར་འབག་ནི་གི་འགན་ཁུར་ཅིག་ཏེ་ང་བཅས་རྒྱལ་ཡོངས་ཚོགས་སྡེ་ལུ་ཏེ་ང་ར་གི་བསམ་འཆར་ལས་འབད་བ་ཅིན་དེ་སྦེ་ཕོགཔ་མས་ཟེར་ཞུ་ནི་ལགས། ད་དཔེ་བཟུམ་ཅིག་འབད་བ་ཅིན་ད་སྲིད་དོན་ཚོགས་པ་འདི་ཚུ་གིས་ད་གཞུང་སྐྱོང་མི་ག་འབད་རུང་ཡང་ཏེ་ད་གཞུང་ད་བཙག་འཐུ་གྲུབ་སྟེ་གིས་སྦེ་གཞུང་སྐྱོང་སྦེ་འབདཝ་ད་ལུ་ད་སྲིད་དོན་ཚོགས་པ་འདི་ཚུ་ཁས་བླངས་མཛད་འོང་ཟེར་ཞུ་ནི་ལགས། ཨ་ནི་ཁས་བླངས་ལྟར་དུ་སྦེ་ད་ང་བཅས་མི་སེར་ལུ་ཏེ་ཁས་བླངས་ཕུལ་ཏེ་མི་སེར་ལུ་ཁས་བླངས་འདི་གྲུབ་དོ་ག་མི་གྲུབ་དོ་ག་འདི་བལྟ་ནི་གི་ཏེ་ལྟ་རྟོག་འབད་ནི་གི་འགན་ཁུར། དེ་ལས་ད་མ་གྲུབ་པ་ཅིན་ཏེ་ད་ག་ཅི་འབད་ནི་ཨིན་ན། དེ་ལས་ཐབས་ལམ་སྟོན་ནི་གི་འགན་ཁུར་འདི་ད་ང་བཅས་ཏེ་རྒྱལ་ཡོངས་ཚོགས་སྡེ་གི་ཏེ་ད་བཙག་འཐུ་གྲུབ་མི་གི་འཐུས་མི་ཆ་ཁྱབ་ལུ་ཏེ་ཕོག་དོ་བཟུམ་ཅིག་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ད་དཔེ་སྦེ་ཞུ་བ་ཅིན་ད་ལམ་སྟོན་ནི་གི་ད་ཁས་བླངས་ཅིག་འབད་ད་ནུག་ལགས། ཏེ་ད་འདི་ད་ང་བཅས་ཀྱིས་ད་ལམ་འདི་སྟོན་ཏེ་ལམ་སྟོན་ཏེ་ཅིག་འབད་རུང་ཡང་ཏེ་འདི་ནང་ལུ་ད་ཁོ་རའི་གི་ཁས་བླངས་གསལ་བསྒྲགས་ལྟར་དུ་སྦེ་ཆ་ཚང་སྦེ་ཏེ་ཆ་ཁྱབ་མ་གྲུབ་དེ་ལས་ཏེ་ཆ་ཁྱབ་མ་གྲུབ་འདྲཝ་ཅིག་འབད་བ་ཅིན་ཏེ་ད་ག་དེ་སྦེ་མ་གྲུབ་ཨིན་ན་ཏེ་ག་ཅི་མ་བཏུབ་ཨིན་ན་ཏེ་ད་མི་སེར་ལས་བསམ་འཆར་བསྡུ་ལེན་འབད་ཏེ་བསྡུ་ལེན་འབད་ཞིནམ་ལས་ཏེ་ད་སྙན་ཞུ་འབད་ནི་དེ་ལས་ཏེ་ད་དྲི་བ་ཏེ་འཐུས་མི་རང་འཐུས་མི་ལུ་ཏེ་དྲི་བ་བཀོད་ནི་འདི་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་ཏེ་ད་མི་རང་ལུ་བཟུམ་ཅིག་འབད་བ་ཅིན་ཏེ་ད་ཨ་ནི་བཟུམ་ཅིག་ལུ་ཏེ་ད་འདི་ནང་ལུ་ཏེ་འགན་ཁུར་དེ་སྦེ་མཇལ་ཡི་ཟེར་ཞུ་ནི་ལགས། ལགས་ལགས་ལགས། ད་ཧ་ལམ་ང་བཅས་དུས་ཚོད་ཚང་ཚང་ཅོག་དང་འཁྲིལ་བ་རེ་ད་ང་རའི་ཁ་ཐུག་ལས་དྲི་བ་མཇུག་བཟུམ་ཅིག་སྦེ་ཅིག་ཞུ་གེ་ལགས། ད་ནཱ་གིས་གསུང་ཡང་གསུངས་ཏེ་ད་ང་བཅས་ར་རྒྱལ་ཡོངས་ཚོགས་སྡེ་གི་འདི་ཧ་ལམ་ལྡོག་ཕྱོགས་ཟེར་ལྡོག་ཕྱོགས་ཡང་མེན། ཏེ་ལྟ་རྟོག་པ་བཟུམ་ཅིག་སྦེ་ད་དེ་སྦེ་ཨིན་ཟེར། ཨིན་རུང་ཅིག་ད་ནཱ་བཟུམ་ཅིག་ཏེ་ག་དེམ་ཅིག་སྦེ་ཏེ་བཙག་འཐུ་གྲུབ་དགོཔ་འདྲཝ་ཅིག་འབད་བ་ཅིན་ད་ཅི་ང་ཞུ་དོ་བཟུམ་སྦེ་ཨིན། ཏེ་ང་བཅས་ར་ཏེ་རྫོང་ཁག་ག་ཏེ་ར་འབད་རུང་ཏེ་ཚོགས་སྡེ་ནང་ལུ་བཅའ་མར་གཏོགས་མི་ཉམས་མྱོང་ཡོད་མི་ཤེས་ཡོན་ཡོད་མི་ཏེ་རོགས་ལོ་མང་ཧེང་བཟུམ་ཅིག་གཞུང་གཡོག་ནང་ཕྱག་ཞུ་མི་འདི་བཟུམ་ལེ་ཤ་ར་འདུག་ལགས། ཨིན་རུང་ད་འདི་ཚུ་དང་ཕྱདཔ་ད་ལུ་ཁྱོད་ལུ་ད་འདི་དང་ད་གཞན་དང་མ་འདྲ་བའི་ཁྱད་ཆོས་ད་མི་ཚུ་གིས་ཁྱོད་ལུ་ཡིད་ཆེས་དང་རྒྱབ་སྐྱོར་ག་ཅི་བཟུམ་ཅིག་ལུ་བསྐྱེད་དེ་གིས་སྦེ་ཏེ་ཁྱོད་ལུ་རྒྱབ་སྐྱོར་གནང་དགོཔ་ཨིན་ན། ག་ཅི་ཏེ་ཁྱོད་ར་ལུ་ཁྱད་ཆོས་མ་འདྲཝ་ག་ཅི་བཟུམ་ཅིག་ཡོདཔ་ཨིན་ན་ཨ་ནི་ཅིག་གསུང་ནི་ཡོད་པ་ཅིན་ལགས། ལགས། ད་གཙོ་བོ་ར་འདི་ད་དང་པར་དུ་འདི་ང་ར་ཏེ་ད་ཕམ་ཉམ་ཆུང་གི་བུ་ཚུ་ཨིན་པའི་གི་ཁར་ཏེ་ཆུང་ཀུ་སྒང་ལས་ར་ཏེ་ཕོ་ཡང་ཏེ་གཡུས་ཁ་ལུ་འཇའ་འཇའཝ་ཨིན་ཟེར་ཞུ་ནི་ལགས། ཏེ་ད་གཡུས་ཁ་གི་ལམ་ལུགས་ཅིག་དང་ཏེ་གཡུས་ཁ་གི་འགྲོ་ལུགས་ཅིག་འདི་ཏེ་ང་གིས་ཧ་གོ་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ང་ར་ཏེ་མར་ཆུང་ཀུ་ལས་འགོ་བཟུང་སྟེ་མི་རྒས་ཤོས་ཚུན་ཚོད་ཏེ་ད་འབྲེལ་བ་འཐབ་སྟེ་གི་ཏེ་མི་ཅིག་ཨིན། ཏེ་ནཱ་ལུ་ཡང་ཏེ་ང་ར་གིས་ཏེ་ཕར་ཚུར་འབད་འབདཝ་ད་ལུ་ཏེ་ད་གཙོ་བོ་ར་ད་འདི་ནང་ལུ་ང་བཅས་ཀྱི་རྒྱལ་ཡོངས་ཚོགས་སྡེ་ནང་ལུ་འདི་ག་ཅི་ཁག་ཆེ་སླབ་པ་ཅིན་ད་གཅིག་གིས་གཅིག་ད་བསྟུན་གྲོས་སྦུག་ལུ་བཙུགས་ཞིནམ་ད་ལས་དེ་ལས་ད་གལ་སྲིད་ག་དེམ་ཅིག་སྦེ་ང་ར་བཙག་འཐུ་གྲུབ་པ་ཅིན་ཏེ་ད་ང་ར་ལུ་ད་ཁྱད་ཆོས་ཟེར་རུང་ཡང་ཏེ་ད་ང་ལས་ཀྱི་ཏེ་ད་བསྟུན་གྲོས་འདི་སྦུག་ལུ་བཙུགས་མི་འདི་ཏེ་ད་གཙོ་བོ་ར་ཁག་ཆེ། ཨིན་དེ་ཅིག་འབད་རུང་ཏེ་ང་ར་ལུ་ཏེ་ད་ཉམས་མྱོང་ཟེར་རུང་ཡང་ཏེ་ད་ང་གཡུས་ཁ་ལུ་ཕར་སྡོད་འབདཝ་ད་ལུ་ཏེ་ང་ཏེ་ག་ཅི་ར་འབད་རུང་ང་ར་གིས་ཐག་བཅད་ནི་མེད་ཟེར་ཞུ་དོ་ལགས། ལཱ་ག་ཅི་འབད་རུང་ར། ཏེ་ད་མ་ཤེས་པ་ཅིན་ད་སྦོམ་ལུ་དྲིས། ཏེ་ད་ཤེས་མི་འདི་ཚུ་ཏེ་ཨ་ནི་སྦེ་བསྟུན་གྲོས་འབད་ཞིནམ་ད་ལུ་ཏེ་ཨ་ནི་འབད་ནི་གི་ཏེ་གནམ་མེད་ས་མེད་ཅིག་ཨ་ནི་ཨིན་ཟེར་ཞུ་དོ་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་གཙོ་བོ་ར་ང་བཅས་ཀྱི་ད་མི་སེར་གྱིས་ཏེ་ད་ང་ལུ་ཏེ་ད་ཡོན་ཏན་དང་ཨ་ནི་བཟུམ་ཅིག་མེདཔ་བཟུམ་ཅིག་འབད་རུང་ཏེ་ག་ཅི་ལུ་ཏེ་ད་ཏེ་གིས་སྦེ་ཏེ་ད་འདི་ནང་ལུ་ཏེ་ཁོ་ལུ་ང་ལུ་འོས་འབབ་བཟུམ་ཅིག་མཐོངམ་སྨོ་སླབ་པ་ཅིན་གཙོ་བོ་ར་ཏེ་ང་འབྲེལ་བ་འདི་ད་མི་ད་ཆུང་ཀུ་ལས་འགོ་བཟུང་སྟེ་གིས་སྦེ་སྦོམ་ཚུན་ཚོད་འཐབ་འབདཝ་ད་ལུ་ཏེ་མང་ཤོས་ཅིག་ང་ར་གིས་ཏེ་རྒེད་འོག་བཟུམ་ཅིག་འབད་བ་ཅིན་ང་ཏེ་དེ་སྦེ་ད་འབྲེལ་བ་འཐབ་སྦེ་འབདཝ་ད་ལུ་ཏེ་ང་ར་གིས་ཏེ་ད་སེམས་ཅིག་དགའ་སྟེ་ཡོད་ཟེར་ཞུ་དོ། ལགས་ལགས་ལགས་ལགས། མཇུག་ར་ད་ང་གིས་དྲི་བ་སྦེ་མི་ཞུ་ལགས། ད་དྲི་བ་ཞུ་ནི་གི་དུས་ཚོད་མིན་ནུག། ད་ཁྱོད་རའི་ཁ་ཐུག་ལས་ད་གཡང་རྩེ་རྫོང་ཁག་གི་ཏེ་མི་སེར་ཚུ་ལུ་ཞུ་ནི་རེ་ཡོད་པ་ཅིན་ལགས། ལགས། ད་བཀྲ་ཤིས་གཡང་རྩེ་གི་ཏེ་མི་སེར་རྣམས་ལུ་ད་ཞུ་ནི་ཟེར་རུང་ཏེ་ད་ང་བཅས་ར་གི་བཙག་འཐུ་སླབ་པའི་སྒང་ལས་ཏེ་ད་སེམས་རིགཔ་སྒྲིམ་སྟེ་གིས་སྦེ་ཏེ་ང་བཅས་ཚོགས་རྒྱན་ནོར་བུ་རིན་པོ་ཆེ་འདི་བཙུགས་པའི་སྒང་ལུ་ཏེ་ག་དེ་སྦེ་བཙུགས་ནི་ཨིན་ན། ཏེ་ད་གཙོ་བོ་ར་རང་གི་མི་ཨིན་ཟེར་ཚུར་འཐེན། རོགས་ཀྱི་མི་ཨིན་ཟེར་ཕར་ཕུད་དེ་གིས་སྦེ་དེ་སྦེ་མཛད་མ་གནང་ཟེར་ཞུ་དོ་ལགས། ད་ཚོགས་རྒྱན་འདི་ཏེ་ད་ལོ་ལྔ་གི་རྒྱབ་ཁ་ལས་ཚར་གཅིག་ལས་བརྒལ་འོང་ནི་མེད། ཏེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ཚོགས་རྒྱན་འདི་ཏེ་ནོར་བུ་རིན་པོ་ཆེ་ཨིན་པས། ཏེ་ཚོགས་རྒྱན་ལས་བརྒྱུད་དེ་གིས་སྦེ་ད་རྒྱལ་ཁབ་ཡར་རྒྱས་གཏང་དགོ་རུང་འདི་ནང་ལུ་འབད་དེ་གིས་སྦེ་འགྱོ་དགོཔ་ཨིན་པས། དེ་འབདཝ་ད་ལུ་ད་ཚོགས་རྒྱན་འདི་ཏེ་ད་ང་བཅས་ཀྱི་ཏེ་བཀྲ་ཤིས་གཡང་རྩེ་གི་མི་སེར་རྣམས་ལུ་ཏེ་ད་ཚོགས་རྒྱན་བཙུགས་པའི་གི་ནམ་དུས་ལུ་ཏེ་དམ་ཚིག་དཔང་བཙུགས་ཏེ་སྦུག་ལུ་བཙུགས་ཏེ་གིས་སྦེ་ཏེ་འདྲ་མཉམ་དང་དྲང་བདེན་གྱི་སྒོ་ལས་ཏེ་ཆགས་སྡང་ཕྱོགས་རིས་མེད་པར་ཏེ་ད་ཏེ་རང་གི་གཙོ་བོ་ར་ཏེ་ད་ང་བཅས་ཀྱི་འབྲུག་མི་མི་སེར་ཨིན་སླབ་པ་ཅིན་ཏེ་ད་ འོས་འབབ་ག་ཡོད་ག་ཕན་ཅིག་ག་གིས་ཐོགས་ནི་མས་ག་མི་སེར་ལུ་སྐྱིད་སྡུག་ཅིག་དཀའ་སྡུག་ཅིག་ག་གིས་བལྟ་ཚུགས་ནི་མས་ག་ཨ་ནི་ལུ་གཟིགས་ཏེ་གི་སྦེ་ཏེ་ད་ཏེ་ཁོ་གུ་ཉམས་མྱོང་དེ་སྦེ་འདུག་ཟེར། ཝའི་ཁོ་འདི་ཉམས་མྱོང་ར་མིན་འདུག་ཟེར། ག་དེ་སྦེ་འབད་ཚུགས་ག་སླབ་མི་ཅིག་ཐུགས་བཞེད་ཅིག་གནང་མ་ད། ཏེ་ག་ཅི་སྨོ་སླབ་པ་ཅིན་འདི་རང་རྐྱང་གི་བསམ་འཆར་ཡང་མེན་ལགས། ཏེ་ད་གནས་སྟངས་དང་འཁྲིལ་སྦེ་འབདཝ་ད་ལུ་ད་ད་རེས་ནངས་པ་ང་བཅས་མི་གིས་ཤེས་པས་པ་ལགས། ད་མི་འདི་གིས་ད་ག་དེ་སྦེ་ད་ག་ཅི་གི་མི་ག་བཟུམ་ཅིག་གིས་ཕན་ཐོགས་ནི་མས་ག། ད་ང་བཅས་མི་ལུ་འདི་མངོན་ཤེས་མིན་འདུག་ལགས། ལགས། དེ་འབད་རུང་ཧ་ལམ་ཅིག་རིག་ཤེས་ཀྱིས་སྦེ་འབདཝ་ད་ལུ་བདག་འཛིན་འདི་ཨིན་པས། ཏེ་ང་ར་གིས་འབད་བ་ཅིན་ཏེ་ད་ཨ་ནི་བཟུམ་ཅིག་སྦེ་གོ་ཡི། ཏེ་ཚོགས་རྒྱན་འདི་ད་ཨིན་ཅི་མིན་ཅི་ད་རང་གི་མི་ཨིན་ཟེར་ཕར་མ་འཐེན། ཏེ་ད་རོགས་ཀྱི་མི་ཨིན་ཟེར་ཏེ་དེ་སྦེ་མ་འབད་ཚོགས་རྒྱན་འདི་དམ་ཚིག་དཔང་བཙུགས་ཀྱི་སྒོ་ལས་སྦེ་ཚོགས་རྒྱན་ནོར་བུ་རིན་པོ་ཆེ་འདི་དེ་སྦེ་ཏེ་ད་འོས་འབབ་ད་དེ་ལས་ཕྱག་ཕྱི་ག་གིས་ཞུ་ཚུགས་ནི་ན་ལྕོགས་གྲུབ་ཡོད་མི་མི་ངོམ་འདི་ལུ་ར་བཙུགས་གནང་ཟེར་དེ་སྦེ་གསོལ་བཏབ་གེ་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ནཱ་གིས་དུས་ཚོད་བཏོན་བྱོན་གནང་སྟེ་སྦེ་ནཱ་གི་བསམ་འཆར་འདི་ཚུ་ཏེ་སྦ་གསང་མེད་པར་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། ལགས། དེ་དང་གཅིག་ཁར་ལུ་ད་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་ཨིན་ཟེར་ཞུ་ནི། ད་ང་བཅས་ཀྱི་ལས་རིམ་འདི་ཚུ་འཕྲོ་མཐུད་དེ་ར་འབད་དོ། ཏེ་ནངས་པ་དང་གནངས་ཚེ་ད་གཟའ་ཉིམ་དང་ཟླཝ་འབདཝ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ང་བཅས་ཀྱི་ལས་རིམ་ཚུ་ཕུལ་ནི་མེད། ཨིན་རུང་ཏེ་རེས་གཟའ་མིག་དམར་ལས་འགོ་བཙུགས་ཏེ་ད་རུང་ང་བཅས་ཀྱི་ཏེ་དང་འདོད་ཅན་གྱི་མི་ངོམ་ཚུ་དང་གཅིག་ཁར་ལུ་ཏེ་ལས་རིམ་འཕྲོ་མཐུད་དེ་ཕུལ་འོང་། ཏེ་ལས་རིམ་གཟིགས་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི།